དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ནས། བསྐལ་པ་གྲངས་མེད་གསུམ་དུ་ཚོགས་བསགས་ཤིང་། བར་དུ་གཅོད་པའི་བདུད་བཞི་འཇོམས་མཛད་པ། བཅོམ་ལྡན་སེང་གེ་དེ་ལ་ཕྱག་འཚལ་ལོ་ཟེར། ད་སྐབས་སུ་བབ་པ། ད་ད་རེས་ཆོ་འཕྲུལ་གྱི་དུས་ཆེན་གྱི་ཨ་ནི་བཤད་ནི་ཨིན་ལགས། ད་ཆོ་འཕྲུལ་དུས་ཆེན་འདི་ལུ་ད་ང་བཅས་ར་སྟོན་པའི་གི་ཆོ་འཕྲུལ་ཆེ་ཆུང་གཉིས་ཡོདཔ་ད་ལུ་ད་ཆུང་བ་འདི་ཏེ་སྟོན་པ་བདག་ཅག་གི་སྟོན་པ་ལྷ་ལས་བབས་པའི་གི་ད་ཨ་ནི་སྦེ་བརྩིཝ་མས། ད་ཨ་ནི་འདི་སངས་རྒྱས་ཚརཝ་ད་ཏེ་དགུང་ལོ་བདུན་གྱི་རྒྱབ་ལས་མས་སྨོ་ལགས། ད་སངས་རྒྱས་ཏེ་གི་སྦེ་དགུང་ལོ་བདུན་ཚུདཔ་ད་ལུ་ལོ་བདུན་ལངམ་ད་ལུ་དགུང་ལོ་42ལུ་དེ་ལས་ཡང་སུམ་ཅུ་རྩ་གསུམ་ལུ་བྱོན། ཡུམ་ལུ་ཆོས་བསྟན། དྲིན་ལན་གསབ་པའི་གི་མདོ་འདི་ཚུ་གསུངས་སྦེ་སྦེ། དེ་ལས་མར་བྱོན། ད་ནི་ཆོ་འཕྲུལ་ཆུང་བ་སྦེ། ད་ཆོ་འཕྲུལ་ཆེ་བ་འདི་སངས་རྒྱས་བཅོམ་ལྡན་འདས་ཀྱིས་ད་ཁོ་རའི་གི་དགུང་ལོ་ལགས། ད་སྐུ་ཚེ་གི་བར་ན་སྐོར་བཟུམ་ཅིག་ཁར་ད་བཀའ་བར་པ་མཚན་ཉིད་མེད་པའི་ཆོས་ཀྱི་འཁོར་ལོ་བསྐོར་ཚརཝ་ད་ཨིན་ན་མ་བསྐོར་ལས་ཨིན་ན་དེ་ཧིང་སངས་ས་ཅིག་མིན་འདུག་ལགས། ད་ཨ་ནེམ་ཅིག་ཁར་སླབ་པ་ཨིན་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ནཱ་ལས་མར་ཆོ་འཕྲུལ་འདི་ཏེ་སྤྱིར་བཏང་གི་ང་བཅས་ང་ཏེ་ཚེ་ལས་ཞུ་ཡི། ཏེ་ད་ཀུན་མཁྱེན་རིན་པོ་ཆེ་གིས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་འདི་ཏེ་ཟུར་ཙམ་ཅིག་ར་མ་གསུངས་མས་ལགས། ཏེ་ཨིན་ཏེ་འབད་དེ་འབད་ས་ཅིག་རུང་ཏེ་ད་སྟོན་པའི་གི་ཆོ་འཕྲུལ་འདི་ཏེ་ང་བཅས་ར་ད་ཡོངས་གྲགས་ཨིན་སྨོ་ཤིག་ལགས། ད་ཟླཝ་དང་པའི་གི་ཏེ་ད་ཚེས་1ལས་ཏེ་ཚེས་10ཚུན་ཚེས་15ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཆོ་འཕྲུལ་སྟོན་པའི་གི་དུས་ཆེན་ཨིན་ཟེར་ཏེ་ཉིནམ་རེ་རེ་བཞིན་དུ་ལུ་ཏེ་ཆོ་འཕྲུལ་རེ་རེ་བསྟན་ཏེ་གི་སྦེ་ད་ཨ་ནི་ཆོ་འཕྲུལ་འདི་སྟོན་དགོ་པའི་གི་ད་རྒྱུ་མཚན་དགོ་པས་ལགས། ད་དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ད་ཧ་ལམ་ཏེ་ཁོ་རའི་གི་སྐུ་ཚེ་གི་བར་ན་སྐོར་ལས་ཕར་ཨིན་མས་སྨོ་ཤིག་ལགས། ཏེ་དགུང་ལོ་50ཡར་བརྒལ་སྦེ་སོངམ་ད་སྟོན་སྟོནམ་ཨིན་པས། ཏེ་ད་སྟོན་པ་བཅོམ་ལྡན་འདས་ག་ཅི་ལོ་རང་ལུ་སྟོན་པའི་སྟོན་པ་བཅོམ་ལྡན་འདས་འདི་ཏེ་ད་གཞོན་ནུ་དོན་ཀུན་གྲུབ་པ། ཏེ་ད་གནམ་ལོ་ནང་ལས་འབད་བ་ཅིན་ས་མོ་ལུག་གི་ལོ་ལུ་ཆོ་འཕྲུལ་བསྟན་མི་ཨིན་ཟེར་མི་ཅིག་དེ་སྦེ་གསུངས་ཏེ་འདུག་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཆོ་འཕྲུལ་སྟོན་དགོ་པའི་གི་རྒྱུ་མཚན་ལགས། ཧེ་མ་ཏེ་བདག་ཅག་གི་སྟོན་པ་ཏེ་མཉམ་མེད་ཤཱཀྱའི་རྒྱལ་པོ་བཀའ་དྲིན་ཅན་ཁོང་ཏེ་མར་རཱཇ་གིར་རྒྱལ་པོའི་གི་ཁབ་ཏེ་ཨ་ནཱ་ལུ་རྒྱལ་པོ་གཟུགས་ཅན་སྙིང་པོ་གིས་ཕུལ་བའི་གི་བྱ་ཀ་ལན་ད་ཀ་འོད་མའི་ཚལ་ཟེར་མི་ཅིག་ཡོདཔ་སྨོ་ལགས། ཨ་ནི་གི་ཏེ་ཀུན་དགའ་ར་བ་ནང་ལུ་ཏེ་བཞུགས་པའི་གི་སྐབས་འདི་ལུ་མས་ལགས། ད་ཨ་ནི་གི་བཞུགས་པའི་གི་སྐབས་འདི་ལུ་ཏེ་བཅོམ་ལྡན་འདས་ལུ་ཏེ་ཁོ་ར་དགེ་སློང་གི་དགེ་འདུན་ཚུ་གི་སྐབས་སུ་ལུ་ཏེ་དགེ་སློང་གི་དགེ་འདུན་ཏེ་འདི་ནང་ལུ་གྱངས་ཁ་རྐྱབ་མི་འདི་ཚུ་མང་ཆེ་བ་རུ་དགྲ་བཅོམ་པ་ཙང་ཙང་རྩིས་ཏེ་འོང་མས་པ་ལགས། ཏེ་ད་དགེ་འདུན་ཆེན་པོ་13་ཟེར་མི་འདི་ད་དགྲ་བཅོམ་པ་རྐྱངམ་གཅིག་གི་དབང་དུ་བཏང་སྟེ་ཨིན་མས་ལགས། ད་ཨ་ནི་དང་གཅིག་ཁར་ཐབས་ཅིག་ཏུ་བཞུགས་པའི་གི་སྐབས་ལུ་ད་ཨ་ནི་གི་ཚེ་ནང་ལུ་རྒྱལ་པོ་གཟུགས་ཅན་སྙིང་པོ་འདི་གནམ་མེད་ས་མེད་ཀྱི་དགེ་སློང་དང་དགེ་འདུན་འཕགས་པའི་དགེ་འདུན་ལུ་ཏེ་ང་བཅས་ར་གནམ་མེད་ས་མེད་དད་པ། ཏེ་དང་ཕུ་ང་བཅས་རའི་ནང་ཏེ་སངས་རྒྱས་ཀྱི་བསྟན་པ་གནམ་མེད་ས་མེད་ཡར་དར་བའི་སྐབས་ལུ་ཏེ་དགེ་སློང་བཞི་སྡེ་ཅིག་བྱོན་པ་ཅིན་དཔོན་གཉིས་ཀྱིས་ར་ཨིན་རུང་རྟ་ཡི་གུ་ལས་བབས་དགོ་ཟེར་མི་ཅིག་འདུག་པ་སྨོ་ལགས། ད་ད་རེས་ནངས་པ་འདི་ག་ལས་འོང་ནི་སྨོ་ལགས། ཏེ་ད་རེས་ནངས་པ་འདི་ཏེ་ད་དགེ་སློང་བཞི་སྡེ་མེན་ཚུ་ཅིག་པོ་དགེ་སློང་གྲྭ་ཚང་དམངས་ར་བྱོན་རུང་རོགས་ཀྱིས་ཡ་ར་འབད་མི་བཏུབ་ལགས། ཏེ་ཧེ་མ་འབད་བ་ཅིན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཏེ་ད་ཁོང་རའི་གི་བསྟན་པའི་གི་ཤུགས་ཚད་འདི་མ་རྫོགས་པའི་གི་སྐབས་ཨིན་མས་པ་ལགས། ཏེ་ད་རེས་ནངས་པ་འབད་ས་བསྟན་པའི་གི་གནས་ཚད་འབད་ས་མ་རྫོགས་པའི་ཤུགས་ཚད་རྫོགས་སོ་ནུག་པ། ད་ཨ་ནི་འབད་བ་ཅིན་ཧེ་མ་འབད་བ་ཅིན་རུང་ང་བཅས་ནཱ་ང་བཅས་ཨ་ལུ་ཅིག་གིས་སྡོད་པའི་སྐོར་སླབ་ནི་འདུག་པ་ལགས། ཏེ་འཕགས་པའི་དགེ་འདུན་ཟེར་མི་འདི་ཏེ་ད་དགེ་སློང་བཞི་སྡེ་ཟེར་དགེ་སློང་བཞི་ཡན་ཆད་ལུ་ཏེ་འཕགས་པའི་དགེ་འདུན་གྱི་སྡེ་སྦེ་བརྩི་དགོ་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཏེ་ཨ་ལུ་དགེ་སློང་ཨ་ལུ་བཞི་དེ་ཅིག་ཏེ་གྱལ་ནང་དེ་བྱོན་ཏེ་འབད་ས་ཅིག་རུང་དང་ཕུ་བཟུམ་ཅིག་འབད་བ་ཅིན་དེ་ལས་ཏེ་དཔོན་གཉིས་ཀྱིས་ཨིན་རུང་རྟ་གུ་ལས་བབས་ཏེ་ཏེ་སྡོད་པའི་ཟེར་མི་ཅིག། ད་ཨ་ནེམ་ཅིག་ང་བཅས་ཨ་ལུ་ཅིག་སྦེ་སྡོདཔ་ད་དེ་སྦེ་ཡོངས་གྲགས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ག་ཏེ་ལས་བྱུང་བྱུངམ་སྨོ་ཟེར་བ་ཅིན་རྒྱལ་པོ་གཟུགས་ཅན་སྙིང་པོ་གི་ལས་མར་སྦེ་ཏེ་ད་ལྟོ་བཟུམ་ཅིག་འདུག་པ། ཏེ་ག་དེ་སྦེ་སྨོ་ཟེར་བ་ཅིན་རྒྱལ་པོ་གཟུགས་ཅན་སྙིང་པོ་དེ་ཨ་ནི་སྟོན་པ་དང་སྟོན་པའི་གི་འཁོར་འདི་ཚུ་ལུ་གནམ་མེད་ས་མེད་བསམ་གྱིས་མི་ཁྱབ་པའི་གི་དད་པ་ཡོད་མི་ཅིག་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་ཁོ་གིས་ནམ་ཅིག་ར་འབད་རུང་ཁོ་ར་གླངམོ་ཆེ་གུ་བྱོན་རུང་བྱོན་ནི་ཤིང་རྟ་ནང་བྱོན་རུང་བྱོན་ནི་དགེ་སློང་ཕུད་རྡོག་བཞི་མེན་མེན་མེན་ཁོ་དེ། དགེ་སློང་གཅིག་མཐོང་རུང་ར་ཨ་ནི་ཤིང་རྟ་གུ་ལས་བབས། གླངམོ་ཆེ་གུ་ལས་བབས་ཏེ་གི་སྦེ་ཏེ་ཨ་ནི་སྦེ་འབད་ཡི་ཟེར་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཚར་གཅིག་འབདཝ་ད་ལུ་ཏེ་དེ་གུ་ལུ་ཨ་ནི་ང་བཅས་དགེ་སློང་གི་ཨ་ནི་ཕྱི་ལས་ཀྱི་ཆོས་གོས་དང་དེ་ཚུ་མི་འདུག་འོང་ནི་མས་ལགས། ཆོས་གོས་ཨ་ནི་གྲྭ་རྐྱབ་མི་འདི། ད་ཨ་ནི་མེད་པར་འབད་ནི་འདི་ཚར་གཅིག་འབདཝ་ད་ལུ་དེ་ལས་ཏེ་ཨ་ནི་སྦེ་བསོད་སྙོམས་རྐྱབ་སྡོད་མི་ཅིག་དང་ཏེ་ད་དགེ་སློང་ཨིནམ་འདྲས་མནོ། ཏེ་བསོད་སྙོམས་རྐྱབ་སྡོད་མི་ཅིག་དང་ལམ་ཁར་ཕྱདཔ་ད་ཏེ་རྒྱལ་པོ་གཟུགས་ཅན་སྙིང་པོ་ཏེ་ད་དགེ་སློང་འདྲས་མནོ་སྟེ་ཏེ་ག་ཅི་ལོ་གླངམོ་ཆེ་གུ་ལས་བབས་ཏེ་གི་སྦེ་ཏེ་ཞེ་ས་འབདཝ་ཨིན་ཟེར། ད་ཨ་ནི་ལོག་འབད་ས་ཏེ་དགེ་སློང་མེན་མས་ཟེར་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་ཏེ་ད་རྒྱལ་པོ་གཟུགས་ཅན་སྙིང་པོ་གིས་ཝའི་ད་དེ་སྦེ་འདི་མེན་མས་ཟེར་ཏེ་སྟོན་པ་བཅོམ་ལྡན་འདས་ལུ་དེ་ལས་ཏེ་ད་ང་བཅས་ར་ རབ་བྱུང་འདི་ཚུ་གི་ཆོས་གོས་འདི་ད་ཨ་ཙི་མ་འདྲཝ་ཅིག་སྦེ་དགོ་པས་ཟེར། ད་ཨ་ནི་སྦེ་ཞུ་ཞུཝ་ཨིན་ཟེར་མས་པ། ད་ཨ་ནི་སྦེ་རྒྱལ་པོ་གཟུགས་ཅན་སྙིང་པོ་གིས་ད་ང་བཅས་རབ་བྱུང་གི་རྟགས་འདི་ལགས། ད་ཨ་ནི་སྦེ་ཞུཝ་ད་ལུ་དེ་ལས་སྟོན་པ་བཅོམ་ལྡན་འདས་ཀྱིས་ཨའོ་ཨིན་མས་ཟེར། དེ་ལུ་ཡང་རོགས་རྒྱུ་མཚན་ཅིག་འདུག། གོ་རྒྱུ་ཅིག་འདུག་ཟེར། ད་རྒྱལ་པོ་གཟུགས་ཅན་སྙིང་པོ་གིས་རྒྱུ་མཚན་རྒྱས་པ་སྦེ་ཞུ་ཞུཝ་མས། ཏེ་སྨོ་ང་ཨ་ནི་སྦེ་འབད་ཨ་ནི་སྦེ་འབད་ཟེར། ཏེ་སྨོ་སྟོན་པ་བཅོམ་ལྡན་འདས་ཀྱིས་ཨའོ་ཨིན་མས་ཨིན་མས་ཟེར། དེ་ལས་ཏེ་ཚར་གཅིག་འབདཝ་ད་ལུ་ཏེ་ད་ཀུན་དགའ་བོ་ཏེ་རྫུ་འཕྲུལ་གྱིས་སྦེ་འཁྱིད། སྟོན་པ་བཅོམ་ལྡན་འདས་ཀྱི་ཆོས་གོས་ཀྱི་གྲལ་གུ་ལུ་བཤལ་བཅུག་སྦེ་སྦེ་དེ་ལས་ཏེ་ཀུན་དགའ་བོ་དང་གཅིག་ཁར་སྦེ་ཏེ་ཡར་ནམ་མཁའ་ལས་ཕར་འཕུར་ཏེ་གི་སྦེ་བྱོན། ཏེ་དེ་ལས་ང་བཅས་ར་ནི་ཆོས་གོས་འདི་ག་དེ་སྦེ་བཟོ་བ་ཅིན་དྲག་ག་ཟེར། ད་ཨ་ནི་གི་ཏེ་ད་རེས་ནངས་པ་འབད་བ་ཅིན་ང་བཅས་ར་ད་ཨའི་ཌི་ཡ་ཐོབ་ནི་གི་དོན་དག་ལས་མེན་པ་ཏེ། ཏེ་ད་རྫུ་འཕྲུལ་གྱིས་ཡར་ནམ་མཁའ་ལུ་བྱོན། ཏེ་ད་ཤར་ལུས་འཕགས་ཀྱི་རི་བོ་གི་ནང་ལས་ཕར་འཕུར་བྱོན་བྱོན་མི་ལོ་རྒྱུས་མས་ལགས། ད་ཨ་ནི་སྦེ་བྱོན་ཏེ་སྐོར་ར་རྐྱབ་བྱོནམ་ད་ལུ་དེ་ལས་ཏེ་མར་ལོག་སྟེ་ར་ཏེ་ང་བཅས་ར་ནཱ་མར་ག་ཅི་ལོ་རྡོ་རྗེ་གདན་གྱི་ཁ་ཐུག་ཨིན་མས། ཏེ་ཕར་བི་ཧར་གྱི་ཁ་ཐུག་ལུ་དེ་ལས་ང་བཅས་ར་མ་ག་དྷའི་ཞིང་ཟེར་ཏེ་ད་ཞིང་འདི་ཚུ་ཨ་ནི་སྦེ་གནམ་མེད་ས་མེད་ཨ་ནི་སྦེ་ཡར་ལས་མར་བལྟཝ་ད་ལུ་ཏེ་ཨ་ནི་སྦེ་གྲུ་བཞིམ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 ་སྦེ་ད་ཨ་ནི་སྦེ་ཏེ་ཡོདཔ་མ་བར་ན་ལུ་ཕར་ཚིག་འདི་ཚུ་གིས་སྨོ། ད་ཨ་ནི་སྦེ་ཅིག་ད་ནཱ་ཨ་རི་ལགས་ཨ་རི་འདི་ཚུ་ད་ཨ་ནི་གཟིགས་ཞིནམ་ལས་ཏེ་ད་ཨ་ནི་སྟོན་པ་བཅོམ་ལྡན་འདས་ཀྱིས་ད་ཨ་ནི་གཟིགས་ཞིནམ་ལས་ད་ང་བཅས་ཀྱི་ཆོས་གོས་འདི་ཨ་ནི་ཞིང་གི་ཨ་ནི་བཟུམ་སྦེ་བཟོ་དགོ་པས་ཟེར། དེ་ལས་ཏེ་ཨ་རི་གི་ཨ་ནི་བཟུམ་སྦེ་ཏེ་ད་ཨ་ནི་སྦེ་འབད་ཞིནམ་ལས་དེ་ལས་ཨ་ནི་སྦེ་ལྷན་པ་ལྷན་པ་ཏེ་ད་ཆོས་གོས་རྒྱས་པ་འདི་སྣམ་སྦྱར་རྒྱས་པ་འདི་གྲྭ་25འམ། ཏེ་སྣམ་སྦྱར་འབྲིང་པོ་འདི་གྲྭ་21འམ། ཏེ་དེ་ལས་མར་བསྡུ་མི་འདི་ཏེ་གྲྭ་17ན་ཅིག་སྦེ་ཨ་ནི་སྦེ་ཡོདཔ་ལགས། ད་ཨ་ནི་སྦེ་ཏེ་བཟོ་བཟོཝ་ཨིན་ཟེར་མས་པ། ཏེ་ད་གྲྭ་རྒྱས་བསྡུས་འདི་ལོག་ཤུལ་ཤུལ་ལས་ཐོན་ཐོནམ་འོང་ཏེ་ལགས། ད་ཨ་ནི་སྦེ་སྦེ་ཏེ་ད་ཀུན་དགའ་བོ་ལུ་ཨ་ནི་སྦེ་བཀའ་གནང་། ད་ཁྱོད་ཀྱིས་ང་བཅས་དགེ་སློང་གི་ད་ཆོས་གོས་འདི་ཨ་ནི་སྦེ་བཟོ་ཤིག་ཟེར། ད་ཨ་ནི་ཆོས་གོས་གུ་ལུ་ང་བཅས་ར་རལ་གྲི་དང་དེ་ལས་འཁོར་ལོ་པདྨ་འདི་ཚུ་ཏེ་བཏབ་ནི་ཅིག་འདུག་ལགས། རྟགས་རྐྱབ་ནི་ཅིག་ཏེ་ལ་ལུ་ཅིག་གིས་འབད་བ་ཅིན་སྟོད་འདུལ་དང་སྨད་འདུལ་གྱི་བར་ན་ཁོ་གི་ཁྱད་པར་ཡོད་པས་ལོ། ཏེ་མཁན་ཆེན་ཞི་བ་འཚོ་གི་སྐབས་ལས་ཨིན་ཟེར་ད་དེ་ལོ་རྒྱུས་ལེ་ཤ་འདུག་ལགས། ཨ་ནི་ཆོས་གོས་ཀྱི་ཟུར་ཁ་ལས་ང་བཅས་ནཱ་འབད་བ་ཅིན་ཏེ་སྣམ་སྦྱར་ཟེར་མི་འདི་ཚུ་ཨ་ནི་ཆོས་གོས་གཞན་གུ་མི་རྐྱབ་ལགས། ཨ་ནི་ཆོས་གོས་གྲྭ་25འམ་དང་21འམ་འདི་ཚུ་གུ་ལུ་འབད་ཏེ་ནཱ་ཨ་ནི་ཨུཏྤལ་རལ་གྲི་ཟེར་རྐྱབ་མས་པ་ལགས། མེ་ཏོག་ཏེ་ད་ལ་ལུ་ཅིག་མགུ་ཏོ་གུ་རལ་གྲི་ཏེ་མར་མཇུག་ལས་ཨ་ནི་མེ་ཏོག་པདྨ་གིས་ཨ་ནི་རྐྱབ་སྟེ་ད་ཨ་ནི་གོང་འོག་མ་ཡར་ལས་མར་མགུ་མཇུག་མ་འཛོལ་ནི་གི་ཆེད་དུ་ཨིན་ཟེར་མས་པ། ད་ཨ་ནི་སྦེ་འབད་ད་དེ་ཚུ་ལོག་ཤུལ་ཤུལ་ལས་ད་ལྟོ་གི་མེན་ན་མནོ་ཅིག་འདུག། ཧེ་མ་སྟོན་པ་བཅོམ་ལྡན་འདས་ཁོ་ར་ཞལ་བཞུགས་པའི་སྐབས་ལུ་ཏེ་རལ་གྲི་དང་ཨུཏྤལ་འདི་ཚུ་རྐྱབ་ནི་ཡོད་ག་མེད་ག་ང་གིས་ཏན་ཏན་མི་ཤེས་ལགས། ད་ཨ་ནི་སྦེ་འབད་ཏེ་དེ་ད་ཨ་ནི་སྦེ་གཟིགས་ཞིནམ་ལས་ཏེ་སྟོན་པ་གིས་ཀུན་དགའ་བོ་ལུ་བཀའ་གནང་སྦེ་སྦེ་ཏེ་དེ་ལས་ཀུན་དགའ་བོ་གིས་ཏེ་ཨ་ནི་སྦེ་ར་ཏེ་སྟོན་པ་གིས་བཀའ་གནང་དོ་བཟུམ་སྦེ་ཏེ་ཀུན་དགའ་བོ་འདི་སྟོན་པ་དང་གཅིག་ཁར་སྟོན་པ་གི་རྫུ་འཕྲུལ་གྱིས་སྦེ་འཁྱིད་བྱོནམ་ད་ལུ་ཀུན་དགའ་བོ་གིས་གཟིགས་ནུག་པ་ཏེ། ད་ཨ་ནི་ཁོ་ར་གིས་ཏེ་སྟོན་པ་གིས་བཀའ་གནང་མི་འདི་གུ་གཞི་བཞག་ཁོ་ར་གིས་གཟིགས་དོ་བཟུམ་སྦེ་ར་ད་ཨ་ནི་སྦེ་ཏེ་འབད་དེ་གིས་སྦེ་ཏེ་ཆོས་གོས་ཀྱི་གྲྭ་འདི་ཨ་ནི་སྦེ་བཙུགས་ཏེ་ཕུལ་ཕུལཝ་ཨིན་ཟེར་མི་ཅིག་མས་ལགས། ད་ཨ་ནི་སྦེ་འབད་ད་ཨ་ནི་སྦེ་ཏེ་དེ་ལས་ག་ཅི་ལོ་ན་བཟའ་ཏེ་ཨ་ཙི་ཅིག་ཧེ་མ་དང་མ་འདྲཝ་སྦེ་ཆོས་གོས་ཀྱི་གྲྭ་འདི་ཚུ་བཙུགས་སྦེ་ཏེ་ཕུལཝ་ད་ལུ་ཏེ་རྒྱལ་པོ་གཟུགས་ཅན་སྙིང་པོ་ཡང་ཏེ་ཨ་ནི་རབ་བྱུང་གི་རྟགས་ཨ་ནི་མཇལ་གནམ་མེད་ས་མེད་ཀྱི་ཏེ་དད་པ་སྐྱེས་ཏེ་གིས་སྦེ་དེ་ལས་ཏེ་སྟོན་པ་འཁོར་དང་བཅས་པ་དགེ་འདུན་དགེ་སློང་དགེ་འདུན་གྱི་སྡེ་འདི་ཚུ་ལུ་ཏེ་བསྙེན་བཀུར་ཧེ་མ་བ་ལྷག་སྦེ་འབད་དད་པ་སྐྱེསཔ་ལས་བརྟེན་ཏེ་གིས་སྦེ་ཏེ་ཁོ་ག་ཅི་ལོ་གནམ་མེད་ས་མེད་ཀྱི་བསོད་ནམས་བསགས། ད་ཨ་ནི་སྦེ་འབད་བའི་ལོ་རྒྱུས་མས་ལགས། རྒྱལ་པོ་གཟུགས་ཅན་སྙིང་པོ་འདི་ཚུ། ད་ཨ་ནི་སྦེ་འབད་དེ་ལས་ཏེ་སྟོན་པ་བཅོམ་ལྡན་འདས་ཏེ་དགེ་སློང་དགེ་འདུན་དང་བཅས་པ་ལུ་ཏེ་གནམ་མེད་ས་མེད་ཀྱི་ལྟ་བུ་ན་བུ་ད་ཁོང་ཏེ་རོགས་སྦྱིན་བདག་ཨིན་མས་པ་ལགས། ད་ག་དེམ་ཅིག་སྦེ་ཏེ་སྟོན་པ་རྒྱལ་པོའི་ཁབ་ལུ་བཞུགས་པ་ཅིན་ཁོ་རའི་གི་དམ་བཅའ་ཏེ་སྟོན་པ་ཇི་སྲིད་འཚོ་བའི་བར་དུ་ག་དེམ་ཅིག་བཞུགས་རུང་སྦྱིན་བདག་ཁོ་ར་གིས་འབད་ནི་ཨིན་ཟེར་མས་པ་ཏེ། ད་ཨ་ནི་སྦེ་འབད་ཏེ་ད་དགེ་སློང་གི་ཏེ་ད་བསོད་ནམས་འདི་ཚུ་ག་ཅི་ལོ། ཏེ་དགེ་སློང་དགེ་འདུན་གྱི་སྡེ་དང་བཅས་པ་ལུ་བསོད་ནམས་དཔག་ཏུ་མེད་པ་ཕུལ་ཏེ་ཨ་ནི་སྦེ་བཞུགས་མི་ཅིག་མས། ད་ཨ་ནི་སྦེ་འབདཝ་ད་ལུ་ཨ་ནི་གི་ཚེ་ནང་ལུ་ཏེ་ད་རྒྱ་གར་ནང་ལུ་ཏེ་མུ་སྟེགས་ཀྱི་སྟོན་པ་སྡེ་དྲུག་ཡོད་ལགས། མུ་སྟེགས་ཀྱི་སྟོན་པ་སྡེ་དྲུག་གི་མིང་མར་འོག་ལས་ཐོན། མུ་སྟེགས་ཀྱི་སྟོན་པ་འོད་སྲུང་རྫོགས་བྱེད་ཟེར་མི་འདི་ལས་འགོ་བཙུགས་ཏེ་གིས་སྦེ་ཁོང་ད་མུ་སྟེགས་ལས་ཡོད་ནི་ལེ་ཤ་ཡོདཔ་འོང་། ད་ཁོང་ཡར་ལས་ཕར་གྱི་གུཔྟ་ལགས། ད་གུཔྟ་ཁོང་སྡེ་དྲུག་འདུག་པ། ད་ཨ་ནི་འབད་བའི་སྐབས་སུ་ལུ་ཏེ་ནང་པའི་གི་བསྟན་པ་འདི་གནམ་མེད་ས་མེད་ཀྱི་དེ་ལས་ཏེ་རྒྱ་ཆེ་འགྱོ། དེ་ལས་ཏེ་ཁོང་མུ་སྟེགས་ཀྱི་སྟོན་པ་དྲུག་འདི་ཚུ་གིས་ཏེ་ཁོང་རའི་དང་བསྟུན་བསྟུན་མི་གི་གདུལ་བྱ་འདི་འདུག་པ། ཏེ་རོགས་འདུག་ནི་འདི་ཁོང་གི་རྗེས་སུ་ཞུགས་མི། ཏེ་དེ་ཚུ་ལུ་ཏེ་དེ་ལས་ཏེ་ལྟ་བ་ལོག་པ་འདི་ཚུ་སྟོན། ལམ་ལོག་པ་འདི་ཚུ་སྟོན། ད་ཨ་ནི་སྦེ་ཏེ་དེ་ལས་ཏེ་ཕྱོགས་གཉིས་སྦེ་ད་བདག་ཅག་གི་སྟོན་པའི་རྗེས་སུ་ཞུགས་མི་འདི་ཚུ་ཏེ་ང་བཅས་ར་ཏེ་ད་དམ་པའི་ཆོས་ཀྱི་སྒོ་རུ་ཞུགས། ཏེ་ལས་དགེ་སྡིག་སྤང་བླང་ཚུལ་བཞིན་དུ་ཉམས་སུ་ལེན་མི་ཨིན་མས་ལགས། ད་མུ་སྟེགས་ཀྱི་སྟོན་པ་སྡེ་དྲུག་གི་རྗེས་སུ་ཞུགས་མི་འདི་ཚུ་ད་ཁོང་ལྟ་བ་ངན་པ་ལུ་ཏེ་ལྟ་བ་ལོག་པ་ལུ་ཞུགས་པ་ལས་བརྟེན་ཏེ་གིས་ལྟ་བ་ལུ་བརྟེན་ཏེ་གིས་མ་གཏོགས་ཅིག་པོ་སྤྱོད་པ་འདི་ཏེ་རུང་ཁོང་ནང་ལུ་ཡང་ ཏེ་ད་དགེ་སྡིག་སྤང་བླང་གི་སྤྱོད་པ་འདུག་པ་ཏེ། ང་བཅས་བ་ཟབ་པའི་ཏེ་མུ་སྟེགས་གཅེར་བུ་པ་འདི་ཚུ་ནང་ཡོད་ཟེར་མས་པ་ལགས། སྤྱོད་པ་གི་དབང་དུ་བཏང་བ་ཅིན། ད་ཨ་ནི་སྦེ་འབད་འབད་ཏེ་ད་ཨ་ནི་འབདཝ་ད་ལུ་དེ་ལས་ད་རུང་སྟོན་པ་འཁོར་དང་བཅས་པ་ལུ་ཏེ་དད་པ་ཡོད་མི་འདི་ཚུ་ཏེ་ང་བཅས་ར་དེ་དང་བསྟུན་བསྟུན་མི་གི་ཏེ་རྒྱུད་ལུ་སྨོ་ལས་དགེ་སྡིག་སྤང་བླང་ཏེ་ཚེ་སྔ་ཕྱི་ལས་རྒྱུ་འབྲས་འདི་ཚུ་ཁས་ལེན་ཏེ་གི་སྦེ་དེ་དང་འཁྲིལ་འཁྲིལ་བའི་གི་རང་གི་རྒྱུད་ལུ་བསོད་ནམས་བསགས་ནི། དེ་ལས་དེ་དང་འཁྲིལ་འཁྲིལ་བའི་གི་ལམ་གྱི་ཡོན་ཏན་འདི་ཚུ་རྒྱུད་ལུ་སྐྱེས་ཏེ་གི་འགྱོ་ནི་མས། ད་དེ་ལས་མུ་སྟེགས་ཀྱི་སྟོན་པ་འདི་ཚུ་གི་རྗེས་སུ་ཞུགས་མི་འདི་ཚུ་ཏེ་ཁོང་ཁོང་རའི་གི་ལྟ་བ་ངན་པ་ལུ་ཞུགས་ཏེ་གི་སྦེ་ཏེ་ནག་པོའི་ད་དཀར་ཕྱོགས་དང་ནག་ཕྱོགས་ཟེར་ཕྱེ་མི་འདི་ཨ་ནི་མས་པ། ཏེ་ནག་པོའི་གི་ཕྱོགས་འདི་ཚུ་ཡང་ཏེ་དར་ཞིང་རྒྱས་སྦེ་འགྱོ་སྦེ་སྦེ་ཏེ་ནམ་ད་ཨ་ནི་གི་སྐབས་ལུ་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་ཅིག་ཡོད་པས་ཟེར་མས་པ་ལགས། ནུ་གཅུང་། དེ་ལས་ཁོ་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་ཏེ་སངས་རྒྱས་ལུ་དད་པ་མེད་པས་ཟེར་མས། མུ་སྟེགས་ཀྱི་སྟོན་པ་སྡེ་དྲུག་ལུ་ཏེ་གནམ་མེད་ས་མེད་ཀྱི་ཁོ་རའི་གི་སྤྲོ་བ་དད་པ་འདི་ཨ་ནི་ལུ་ཡོད་པས་ཟེར། ད་ཨ་ནི་མུ་སྟེགས་ཀྱི་སྟོན་པ་སྡེ་དྲུག་གི་འདི་རུ་ཧེ་མ་ལས་ཀྱི་མས་པ་ཏེ། ཨིན་མས། ད་ང་བཅས་འབད་བ་ཅིན་རྙིང་མ་དང་གསར་མ་ཟེར་ཅིག་སྐབས་སུ་ལུ་རྙིང་མ་བཟུམ་ཅིག་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ལུ་ཡིད་ཆེས། དེ་ལས་ཏེ་ཁོ་རའི་གི་རྒྱུ་ནོར་ལོངས་སྤྱོད་ག་ཅི་ཡོད་རུང་ཏེ་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ཚུ་ལུ་ཏེ་ཕུལ་སྦེ་སྦེ་ཨ་ནི་སྦེ་ཅིག་ཡོད་དོ་མས། ད་ཨ་ནི་འབདཝ་ད་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་ཁོ་རའི་ནུ་གཅུང་འདི་ལུ་ཏེ་ཐུགས་ཀྱི་བརྩེ་བ་གིས་གཟིགས་ཏེ་ཝའི་ཏེ་ཁྱོད་ག་ཅི་ཟེར་མི་འདི་འབདཝ་སྨོ་ཁོ་རེ། ད་ཨ་ནཱ་ལུ་ཝའི་འཇིག་རྟེན་གྱི་ཁམས་འདི་ནང་ལུ་ཉིམ་ཤར་དོ་བཟུམ་སྦེ་དེ་ལས་ཏེ་སེམས་ཅན་ཐམས་ཅད་ཀྱི་བླང་དོར་གྱི་མིག་ཤེས་རབ་ཀྱི་མིག་གིས་ཕྱེ་བ་མཛད་མི་འདི་དེ་ལས་ཏེ་བདག་ཅག་གི་སྟོན་པ་ཨིན་པས་ཟེར་མས། ད་ཨ་ནི་ཕར་རྒྱབ་ཁར་བཞག་སྟེ་ཁྱོད་མུ་སྟེགས་ཀྱི་སྟོན་པ་ཏེ་ད་སྡེ་དྲུག་འདི་ལུ་དེ་ལས་ཏེ་ག་ཅི་ལོ་ནེ་སུ་ག་ཅི་སྦེ་འབད་དགོཔ་སྨོ། ཁྱོད་ལམ་ལོག་པ་ལུ་ཞུགསཔ་ཨིན་པས་ཟེར། ད་ཁོ་རའི་ནུ་གཅུང་འབད་ནི་འདི་གིས་ད་ཨ་ནི་སྦེ་ཏེ་བསླབ་བྱ་འདི་ཚུ་ག་དེ་སྦེ་གནང་རུང་ནུ་གཅུང་འདི་གིས་ཉན་མ་བཏུབ་པས་ལགས། དེ་ལས་ཨ་ནི་སྦེ་འབད་འབད་དེ་ལས་ཏེ་འབདཝ་ད་ལུ་ཏེ་ད་ཁོ་རའི་གི་ནུ་གཅུང་ཨིནམ་ལས་བརྟེན་ཏེ་ད་ཁྱོད་ཀྱི་སྟོན་པ་སྡེ་དྲུག་འདི་ཏེ་དེ་ཚུ་ཨ་ནི་སྦེ་མ་འབད། དེ་ཚུ་གིས་ཁྱོད་ཀྱི་ཚེ་ཕྱི་མའི་གི་ལམ་ཁོང་གིས་སྟོན་མི་ཚུགས་འོང་། ད་དེ་བ་འདི་ད་ལྟོ་ཁྱོད་ར་སྐལ་བ་བཟང་པོ་མས། གོ་སྐབས་བཟང་པོ་མས་ཟེར། བདག་ཅག་གི་སྟོན་པ་བཀའ་དྲིན་ཅན་ཨ་ནི་སྦེ་ང་བཅས་ནཱ་ཞལ་དངོས་སུ་བཞུགས་པའི་སྐབས་ལུ་ཞབས་ཏོག་བསྙེན་བཀུར་ཞུ། ཏེ་ཆོས་ར་ཞུ་འབད་བ་ཅིན་མི་དྲག་ག་ཟེར། ཏེ་ད་དེ་སྦེ་མ་འབད་ཤིག་ཟེར། ད་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ཏེ་ཁྱོད་ར་གི་སེམས་དང་འཁྲིལ་འབད་ནི་སྨོ། དེ་འབདཝ་ད་ལུ་ཁྱོད་ཀྱིས་འདི་ཏེ་མུ་སྟེགས་ཀྱི་སྟོན་པ་སྡེ་དྲུག་ལུ་ཨ་ནི་འབད་ཡི་ཟེར་ཅིག་ཏེ་བདག་ཅག་གི་སྟོན་པ་ལུ་ཏེ་མ་པ་ལས་ར་དད་པ་མེདཔ་མས། དེ་སྦེ་མ་འབད། ད་བསོད་ནམས་བསག་དགོ་པ། ཏེ་བདག་ཅག་གི་སྟོན་པ་འཁོར་དང་བཅས་པ་ལུ་བསྙེན་བཀུར་ཕུལ་ཤིག་ཟེར། ཨིན་མས། ད་ཨ་ནི་སྦེ་འབད་དེ་ག་དེ་སྦེ་སླབ་རུང་ཁོ་གིས་ཉན་མ་བཏུབ་པས་ཟེར་མས། དེ་ལས་ཏེ་ལོག་ཅི་ལོག་ཅི་ཏེ་རྒྱལཔོ་ཁོ་རའི་ཕོ་རྒནམ་ཏེ་རྒྱལ་པོ་གིས་ཏེ་ཨ་ནི་ནུ་གཅུང་འདི་ལུ་བཀའ་གནང་སྟེ་འབདཝ་ད་ལུ་ཏེ་ད་ག་ཅི་ལོ་ཁོ་ཡང་ཨ་ཙི་ཙི་ཏེ་ཕོ་རྒནམ་གྱི་བཀའ་དམ་ཅིག་གིས་རྒྱལཔོ་མས། གཉིསཔ་ཅིག་གིས་ཕོ་རྒནམ་སྦེ་སྨོ་ཤིག། དེ་ལས་ཏེ་ཨ་ནི་སྦེ་འབད་དེ་གཞན་ཁོ་གིས་ཏེ་ཕོ་རྒནམ་ག་ཅི་གསུངས་རུང་ད་ཁྱོད་ར་ག་དེ་སྦེ་གསུངས་རུང་གསུངས། ང་དགེ་སྦྱོང་གཽ་ཏ་མ་ལུ་དད་པ་ཡང་མེད། བསྙེན་བཀུར་ཡང་མི་འབད་ཟེར། ཨིན་མས། ཏེ་ཨ་ནི་སྦེ་ཏེ་ལོག་ཅི་ར་རྒྱལ་པོ་གིས་ཏེ་བཀའ་གནང་མི་ག་ལས་ཏེ་བཀའ་ཆོག་མ་ཚུགས་པར་ཨིན་ན་ཏེ་ཉན་ར་མ་བཏུབ། ད་ཕོ་རྒནམ་གྱི་བཀའ་ཨིན་མས། རྒྱལ་པོའི་བཀའ་ཨིན་མས། ཏེ་ཚར་གཅིག་ང་གིས་ཏེ་བསོད་སྙོམས་ཅིག་ཏེ་དྲང་ནི་ར་མས་ཟེར། ཨིན་མས། ཏེ་ཉིནམ་གཅིག་ང་གིས་ཏེ་ད་ང་དགེ་སྦྱོང་གཽ་ཏ་མ་རྐྱངམ་གཅིག་སྦེ་ཏེ་དྲང་མི་ཚུགས་སྨ་རེ། མུ་སྟེགས་ཀྱི་སྟོན་པ་སྡེ་དྲུག་དང་ཆ་མཉམ་ཏེ་གཅིག་ཁར་སྦེ་དྲང་ནི་ཨིན་ཟེར། ཏེ་ཁོ་གིས་ཉིནམ་གཅིག་ཏེ་ང་བཅས་འབདན་ཏེ་ཉི་མ་གི་གསོལཝ་ཏེ་གནམ་མེད་ས་མེད་ཀྱི་ཏེ་དེམ་བཅའ་སྒྲིག་རྐྱབ། ད་ཨ་ནི་སྦེ་དྲངམ་ད་ལུ་དེ་ལས་ཏེ་ཆ་མཉམ་བཅའ་སྒྲིག་ཚུད་པའི་སྒང་ལས་ཏེ་ཁོ་ར་ཨ་ནི་མུ་སྟེགས་ཀྱི་སྟོན་པ་སྡེ་དྲུག་ལུ་དགའ་ནི་འདི་གིས་ཧེ་མ་ལས་མུ་སྟེགས་ཀྱི་སྟོན་པ་སྡེ་དྲུག་ལུ་ཏེ་ཁོ་གིས་སླབ་བཞག་ནུག་པ། ཏེ་ནངས་པ་སྦེ་ང་ཨ་ནི་སྦེ་དྲང་ནི་ཨིན། ཁྱེད་ཉི་མ་ཕར་བྱོན་དགོ་ཟེར། ཏེ་བདག་ཅག་གི་སྟོན་པ་སངས་རྒྱས་དགེ་འདུན་འཁོར་དང་བཅས་པ་ལུ་ཁོ་གིས་ག་ནི་ཡང་མ་ཞུ་བས་པ། ཏེ་ཁུ་སིམ་སིམ་སྦེ་བཞག་ནུག་པ། ཨིན་མས། ཁོང་ར་བྱོན་པ་ཅིན་ཨིན། མ་བྱོན་པ་ཅིན་ང་བཅས་ག་ཅི་སྦེ་དྲངམ་ཟེར་བརྡ་ར་མ་བཏང་མས་ཟེར་མས། ཕར་བརྡ་ག་ཅི་ང་བཅས་འབད་བ་ཅིན་མགྲོན་བརྡ་ཕུལ་དགོ་པ་ཏེ། ཏེ་མགྲོན་བརྡ་ར་མ་ཕུལ་བར། དེ་ལས་ཏེ་ཨ་ནི་གི་ཚེ་ཏེ་ཉི་མ་ཏེ་རྒྱལཔོ་གཟུགས་ཅན་སྙིང་པོ་ཁོ་ར་བྱོན། ད་ཨིན་ནུ་གཅུང་འདི་གིས་ག་དེ་སྦེ་ར་འབད་དོ་ག་མནོ། ཏེ་མ་འབདཝ་ད་ལུ་དེ་ལས་ཏེ་རོགས་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ཚུ་འདི་ཏེ་གུང་ཚིགས་མ་རནམ་ལས་བྱོན་ནུག་ཟེར་མས། ཁོ་གིས་ཧེ་མ་ལས་བརྡ་བཏང་ནུག་པ། དེ་ལས་རྒྱལ་པོ་བྱོན་མི་ག་ལས་ཏེ་ད་སངས་རྒྱས་འཁོར་དང་བཅས་པ་མ་བྱོན་མས་ཟེར་མས། ཏེ་རྒྱལ་པོ་གིས་གསུངས་གསུངསམ་མས་པ། ག་ཅི་སྨོ། དགེ་སྦྱོང་གཽ་ཏ་མ་ཁྱོད་ཀྱིས་ད་རིས་མ་ཞུ་འདྲས་མེན་ན། མ་བྱོན་མས་པ་ཟེརཝ་ད་ལུ་དེ་ལས་ཁོ་གིས་སླབ་མས་ཟེར་མས། ཏེ་ང་གིས་ནཱ་ཀྲིག་ཀྲི་སྦེ་བཞག་ཡི་ཟེར། ཏེ་ད་ཉི་མ་གི་གུང་ཚིགས་རནམ་ད་ཏེ་ཁོང་ར་ཏེ་མངོན་ཤེས་ཀྱིས་བྱོན་དགོ་ཟེར། ཏེ་རོགས་ནཱ་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ཚུ་བཟུམ་སྦེ་ར་ཟེར། ཁོང་ཡང་བྱོན་ནུག་མེན་ན་ཟེར། ཏེ་ཁོང་ཨ་ནི་འདི་ཏེ་ཁོ་གིས་ཧེ་མ་ལས་བརྡ་བཏང་ནུག་པ་ཏེ་སྨོ། ཨིན་རུང་ཁོ་གིས་ཏེ་ཕོ་རྒནམ་གདོང་ཁར་བརྡ་མ་བཏངམ་ཨིནམ་བཟོ། ཏེ་ཁོ་གིས་བླམ་འདི་ཚུ་མངོན་ཤེས་མཁྱེནམ་ཨིནམ་བཟོ་ཨ་ནི་སྦེ་ཞུ་ཞུཝ་མས། ཏེ་རྒྱལ་པོ་གིས་དེ་སྦེ་མེན། སངས་རྒྱས་འཁོར་དང་བཅས་པ་སྦྱིན་བདག་ཁྱོད་ཨིན་མས་ཟེར། ཁྱོད་ཀྱིས་མ་ཞུ་བ་ཅིན་ཁོང་ནཱ་ག་དེ་སྦེ་བྱོན་ནི་ཟེར། ཞུ་བར་བཏང་ཤིག་ཟེར། ཁྱོད་ར་ཞུ་བར་འགྱོ་མ་ལྷོད་རུང་ཁྱད་མེད། ཞུ་མི་ཅིག་བཏང་ད་ཟེར། ཏེ་རྒྱལ་པོ་གིས་ཨ་ནི་སྦེ་བཀའ་གནང་སྦེ་སྦེ་ཏེ་ཕར་ཞུ་བར་བཏང་སྦེ་སྦེ། དེ་ལས་ཏེ་སངས་རྒྱས་འཁོར་དང་བཅས་པ་སྤྱན་ཞུ་མི་བཏངམ་ད་ལུ་ཏེ་ཕར་ལས་ཚུར་སྟོན་པ་གིས་ཧེ་མ་མུ་སྟེགས་ཀྱི་སྟོན་པ་སྡེ་དྲུག་ཧེ་མ་ལས་བྱོན་ནུག་པ། ཏེ་ཁོང་གིས་ཕྱག་ཞུ་མི། ཀུན་ཏུ་རྒྱུ་འདི་ཚུ་དང་བཅས་པ་ཏེ་ཨ་ནི་སྦེ་བྱོན། དེ་ལས་ཏེ་དེའི་ཤུལ་ཤུལ་ཏེ་སངས་རྒྱས་འཁོར་དང་བཅས་པ་གདན་འདྲེན་ཞུ་བར་བཏང་སྦེ་ཏེ་སྟོན་པ་བཅོམ་ལྡན་འདས་ཁོ་ར་འཕགས་པའི་སྐྱོན་འདི་དང་བཅས་པ་ཏེ་ཕར་ལས་ཚུར་ཚར་ཡི། ཏེ་ཨ་ནི་སྦེ་གསེར་གྱི་རི་གི་ཏེ་ག་ཅི་ལོ་ཕྲེང་བ་བསྒྲིགས་ཏེ་བྱོན་དོ་བཟུམ་སྦེ་བྱོནམ་ལས་ཏེ་ད་ཧེ་མ་སྟོན་པ་གྲུབ་སྟེ་ཏེ་ཡར་གྱལ་མགོ་ལུ་སྡོད་དོ་ཨིན་མས། ཏེ་གྱལ་མགོ་ལུ་སྡོདཔ་ད་ལུ་སྟོན་པ་བཅོམ་ལྡན་འདས་འཁོར་དང་བཅས་པ་བྱོནམ་ལས་ཁོ་གིས་གཟི་བརྗིད་འདི་བྱོན་བཟོད་མ་ཚུགས་པར་དེ་ལས་ཚར་གསུམ་གྱལ་མ་ཤེསཔ་གུ་བྱོན་བྱུང་ཡི་ཟེར་མས། ང་བཅས་འཇིག་རྟེན་པའི་དཔྱེ་གཏམ་ལས་སླབ་ནི་ཡོདཔ་སྨོ། ཞེནམ་གྱལ་མགོ་བདུན་ཏེ་ཨུབ་རེ་ཟེར། ཏེ་རོགས་རང་ཞེནམ་འདི་ཏེ་ཨ་ཙི་ཙི་རང་གིས་ཉམ་ཆུང་བཟོ་མ་སྡོད་པར་དཔའ་བོ་སྐད་རྐྱབ་པ་ཅིན་རོགས་བསོད་ནམས་ཅན་གོ་ས་ཅན་འོང་མི་བྱོནམ་ད་ར་རང་ཨ་བོ་མ་ཤེསཔ་གུ་ཨ་བོ་ཡར་ནཱ་བྱོན་ཤིག་ཝའི་ཟེར་གཟི་བརྗིད་ར་མི་ཐུབ་པ་ཏེ། ད་ཨ་ནི་སྦེ་ཞེནམ་གྱལ་མགོ་བདུན་ཨུབ་རེ་ཟེར་མི་འདི་ད་ཨ་ནི་བཟུམ་སྦེ་ཏེ་ཁོང་ཡང་ཏེ་ཧེ་མ་འབད་ས་ཏེ་དཔའ་བོ་སྐད་ཡར་སྡོད་པའི་ཏེ་ད་དགེ་སྦྱོང་གཽ་ཏ་མ་འཁོར་དང་བཅས་པ་བྱོན་མི་གུ་ལས་ཏེ་ཁོང་གིས་གཟི་བརྗིད་བཟོད་མ་ཚུགས་པར་དེ་ལས་མ་ཤེསཔ་ཚར་གསུམ་ཏེ་མ་ཤེསཔ་ཨ་ནི་སྦེ་ལོ་རྒྱུས་མས། དེ་ལས་ཏེ་ཨ་ནི་མར་བྱོནམ་ཅིག་ཏེ་ཨ་ནི་རོགས་རྒྱ་གར་གྱི་ལུགས་སྲོལ་ལས་དང་པ་ར་ཏེ་ང་བཅས་ར་ཨ་ནི་ཞལ་ཟས་འདི་དྲང་དགོ་པ་ཏེ་སྨོ་ཤིག་ལགས། ཞལ་ལུ་བཞེས་ནི་གི་ཡོན་ཆབ་འདི། ད་ཨ་ནི་སྦེ་དྲངམ་ད་ལུ་དེ་ལས་ཏེ་སྟོན་པ་བཅོམ་ལྡན་འདས་ལུ་ཡོན་ཆབ་དྲང་པར་འགྱོ་འགྱོཝ་མས། ཏེ་ཨ་ནི་རྒྱལཔོ་གཟུགས་ཅན་སྙིང་པོ་གི་ནུ་གཅུང་འདི་གིས། ཏེ་སྟོན་པ་གིས་ད་ད་རེས་ཀྱི་ཏེ་གསོལ་ཚོགས་འདི་ཏེ་གཙོ་བོ་སྐུ་མགྲོན་གཙོ་བོ་ང་བཅས་མེན། ཁྱོད་ར་གི་སྟོན་པ་འདི་ཚུ་མས། དང་པ་ཡར་རོགས་མུ་སྟེགས་ཀྱི་སྟོན་པ་འདི་ཚུ་ལུ་དྲངས་ཤིག་ཟེར། སྟོན་པ་གིས་ཏེ་ཨ་ནི་སླབ་དོ། དེ་ལས་ཏེ་ཁོ་གིས་ཡར་མུ་སྟེགས་ཀྱི་སྟོན་པ་སྡེ་དྲུག་ལུ་དེ་ལས་ཏེ་དང་པ་ར་ཏེ་ཁོ་གིས་ཡོན་ཆབ་འདི་ཨ་ནི་དྲང་པར་འགྱོཝ་ད་ལུ་ཆུ་མ་པ་ལས་ཐོན་མ་བཏུབ་པས་ཟེར་མས། བྱམོ་འཇིག་ནང་ལས། ཏེ་ཆུ་མ་པ་ལས་ཐོན་མ་བཏུབ་པར་དེ་ལས་ཏེ་དེ་ལས་མུ་སྟེགས་ཀྱི་སྟོན་པ་སྡེ་དྲུག་ཐབས་མེད་པར་དེ་ལས་ཏེ་དང་པ་དགེ་སྦྱོང་གཽ་ཏ་མ་ལུ་དྲངས་ད་ཟེར། ཏེ་ཨ་ནི་སྦེ་འབད་དེ་ལས་ཏེ་ལོག་སྟེ་ཚུར་སངས་རྒྱས་ཀྱི་སྐུ་མདུན་ལྷོདཔ་ཅིག་དེ་ལས་ཏེ་ཆུ་འདི་མར་བླུགསཔ་ཅིག་ཐོན་མི་ཨིན་ཟེར་མས་ཨིན་མས། ཏེ་ཨ་ནི་སྦེ་འབད་དེ་ལས་ཏེ་དང་པ་ར་ཏེ་རྒྱ་གར་ནང་ལུ་ཨ་ནི་ཆུ་དྲངས་ཏེ་ཁོང་ར་རོགས་ཕར་སྒོ་ཁ་ལས་ཏེ་ད་དང་པ་ར་ཨ་ནི་ཆུ་བསྐྱལ་བཞག་མས་པ། དང་པ་ར་ཞབས་བསིལ་ཕུལ་དགོ་པས་རྒྱ་གར་གྱི་ལུགས་སྲོལ་ལས། དེ་ལས་ཕྱག་འདི་ཚུ་བསིལ་སྨོ། ཕྱག་བསིལ་ཕུལ། ད་ཨ་ནི་ལས་འབད་ཏེ་དྲང་ནི་གི་རིམ་པ་འདི་ཚུ་དྲང་དགོ་པ། ད་ཨ་ནི་གི་ལོ་རྒྱུས་ཨིནམ་འོང་ནི་མས་ལགས། ད་ཨ་ནི་སྦེ་འབད་ཏེ་ཆ་མཉམ་འདི་ཚུ་ཚར་སྦེ་འབད་དེ་ལས་ཏེ་སྦྱིན་བདག་གིས་ཏེ་བསོད་སྙོམས་ག་ཅི་ཕུལ་ནི་ཨིན་རུང་ད་ཨ་ནི་འདི་ཚུ་མར་ལས་ཡར་ཏེ་འབག་སྟེ་གི་སྦེ་ཏེ་ད་ཡར་ཕུལཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱི་སྐུ་མདུན་ལུ་འགྱོ་འགྱོཝ་མས་པ་དང་པ། ད་ཨ་ནི་འབདཝ་ད་ལུ་ཏེ་ད་སྟོན་པ་གིས་ཕྲང་ཕྲང་ད་ད་རིས་རོགས་ཕར་དང་པ་ཁོང་ལུ་དེམ་འབད་ཤིག་ཟེར། དེ་ལས་ཏེ་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་སྟོན་པ་དྲུག་ལུ་དད་པ་ཡོད་ནི་འདི་གིས་ཏེ་བདག་ཅག་གི་སྟོན་པ་གིས་མཁྱེནམ་མས་ཏེ། ད་ཨ་ནི་འབདཝ་ད་ལུ་ཏེ་མུ་སྟེགས་ཀྱི་སྟོན་པ་དྲུག་ལུ་སྨོན་ལམ་བཏབ་པ་སོངམ་གོ་ལས་ཏེ་ད་ཡོན་བདག་གིས་ཏེ་ད་མུ་སྟེགས་ཀྱི་སྟོན་པ་དྲུག་གི་སྐུ་མདུན་ལུ་གསུངས། ཕར་ལས་དང་པ་སྨོན་ལམ་ནཱ་ལས་བཏབ་ཟེར་གསུངས་དེས་ཟེར། ད་ཨ་ནི་ཞལ་ལས་མདོ་འདི་ཚུ་གསུང་དགོ་དོ་མས་པ། དེ་ལས་སྟོན་པ་དྲུག་ཁ་མ་པ་ལས་ཐོན་མ་ཚུགས་པར་ཨ་ནི་སྦེ་ཁ་འགག་འགྱོ་སྟེ། ད་ཨ་ནི་འབདཝ་ད་ད་རུང་ལག་བརྡ་སྟོན་དེས་ཟེར་མས། དང་པ་ཕར་ཕར་ཕར་ཟེར། ད་ཨ་ནི་སྦེ་འབད་ད་རུང་ཡང་ཏེ་སྟོན་པ་བཅོམ་ལྡན་འདས་ཀྱི་སྐུ་མདུན་ལུ་ཏེ་བསོད་སྙོམས་འདི་ཐོབ་འབདཝ་ད་ལུ་ཏེ་སྟོན་པ་གིས་ཏེ་རྩ་བའི་ཚངས་པའི་གི་ཡང་དག་པའི་གསུང་གི་སྒོ་ནས་སྨོན་ལམ་འདི་ཚུ་བཏབ། དེ་ལས་སྦྱིན་བདག་གིས་ཏེ་ནཱ་ལས་མར་རིམ་པ་བཞིན་དུ་བསོད་སྙོམས་འདི་ཚུ་མར་ཏེ་དྲང་དགོ་དོ་མས། ཏེ་ཉི་མ་གི་གུང་ཚིགས་ག་ནི་དྲང་ནི་གི་རིམ་པ་ག་ཅི་ཨིན་རུང་དྲང་ཞིནམ་ལས་དེ་ལས་ཏེ་ཨ་ནི་སྦེ་ར་འབད་ནུག་ལགས། ཧེ་མ་བཟུམ་སྦེ་ར་ཁྱོད་ར་གི་སྟོན་པ་ལུ་དྲང་ཟེརཝ་ད་ལུ་དེ་ལས་ཕར་དྲང་པར་འགྱོཝ་ད་ཏེ་ཨ་ནི་བཞེས་སྒོ་འདི་ཚུ་ཏེ་ཡར་སྟོན་པ་དྲུག་གི་སྐུ་མདུན་ལྷོདཔ་ཅིག་ཡར་བཞེས་སྒོ་ནམ་མཁའ་ལུ་འཕགས་ཏེ་སྡོད། མར་ལྷུང་བཟེད་ནང་ཏེ་ད་བཞེས་སྒོ་གི་ཧོན་ག་ཅི་ཨིན་རུང་ལྷུང་བཟེད་འདི་ཏེ་ང་བཅས་ཀྱི་ནང་པ་གི་ལུགས་སྲོལ་སྨོ། ད་རུང་ཁོང་རའི་གི་སྣོད་ཅིག་འོངམ་ཏེ་དེ་ནང་འཛུལ་མ་བཏུབ། དེ་ལས་ཏེ་དང་པ་སྟོན་པ་ལུ་དྲངམ་ད་ལུ་དེ་ལས་རིམ་པ་བཞིན་དུ་ཞལ་ཟས་ཨ་ནི་སྦེ་དྲངས། ད་ཨ་ནི་གི་སྐབས་ལུ་ཞལ་ཟས་དྲངས་ཚརཝ་ད་ཏེ་ད་བསོད་སྙོམས་ཀྱི་བྱ་བ་མཛད་ཚར་དུས་ཆོས་སྟོན་དགོ་པས་ཏེ། ད་ཨ་ནི་ཆོས་སྟོན་པའི་སྐབས་སུ་ལས་དེ་ལས་ཏེ་བདག་ཅག་གི་སྟོན་པ་གིས་ཧེ་མ་ཁོང་ལུ་སྟོན་བཅུག་སོངམ་ད་ཁོང་གིས་ཁ་ཐོན་མ་བཏུབ། དེ་ལས་ལོག་བདག་ཅག་གི་སྟོན་པ་གིས་སྟོན་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་སྦེ་འབད་ཞིནམ་ལས་ཏེ་ཆོས་འདི་ཚུ་ནཱ་ལས་མར་ཏེ་གསལ་ཞིང་གསལ་བ་སེང་འབྲུག་འཕན་པ་སྦེ་གསུངས་མི་ག་ལས་ཏེ་འཁོར་འདི་ཚུ་ཡང་ངལ་རངས། ལྷག་པར་དུ་དེ་ལས་ཏེ་རྒྱལ་པོ་གཟུགས་ཅན་སྙིང་པོ་གི་ཏེ་ནུ་གཅུང་འདི་ད་ཨ་ནི་ལས་ཏེ་སངས་རྒྱས་ལུ་དད་པ་ཐོབ། ཆོས་ལུ་ངེས་ཤེས་སྐྱེས་ཏེ་གི་སྦེ་ཨིན་མས། ཏེ་ད་ཨ་ནི་སྦེ་འབད་ཡི་ཟེར་མས། ཏེ་རྒྱལ་པོ་གཟུགས་ཅན་སྙིང་པོ་གི་ཏེ་ད་ནུ་གཅུང་འདི་ཏེ་ཨ་ནི་ཚུན་ཚོད་ནང་འཁོད་ཏེ་ད་ནང་པའི་གི་ཆོས་དང་དགེ་འདུན་ཏེ་དེ་ཚུ་ལུ་དད་པ་མེད་པར་སྡོད་མི་འདི་ཏེ་དེའི་ཚེ་ལས་ཏེ་ཆོས་ལུ་མིག་རྣམ་པར་དག་པ་ཐོབ་སྟེ་གནམ་མེད་ས་མེད་དད་པ་ཏེ་ད་ངེས་ཤེས་དང་བཅས་པ་སྦེ་སྐྱེས་ཏེ་གི་སྦེ། དེ་ལས་ཏེ་ད་དེ་ལས་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་ཏེ་ད་དེ་ཚེ་ནས་ཆོས་ལུ་དད་པ་ཐོབ་ཡིད་ཆེས་ཐོབ་མས་ལགས། ང་བཅས་ར་ཆོས་ཀྱི་མིག་རྣམ་པར་དག་པ་ཐོབ་ཟེར་འོང་ནི་ཡོད་པ། ཨ་ནི་མིག་རྣམ་པར་དག་པ་ཐོབ་ཟེར་མི་འདི་ལ་ལུ་ཅིག་གིས་ང་ལུ་དྲིས་ཏེ་ལགས། ཆོས་ཀྱི་མིག་རྣམ་པར་དག་པ་ཐོབ་ཟེར་འདུག་ཟེར་འདུལ་བ་དང་གསུངས་ནུག་ལོ། དེ་མངོན་ཤེས་ཐོབ་ཨིན་ན་ཟེར་མངོན་ཤེས་མེན་ལགས། དེ་ཆོས་ལུ་དང་པོ་ང་བཅས་ར་དད་པ། ད་དེ་ལུ་ཡིད་ཆེས་ཀྱི་དད་པ་ཐོབ་པའི་ལོ་རྒྱུས་མས་པ་ལགས། ད་ཨ་ནི་མས། ད་ཨ་ནི་འབདཝ་ད་ཏེ་འཁོར་གཞན་འདི་ཚུ་གིས་རུང་ཏེ་ད་ འབྲས་བུ་དང་པོ་ལས་འགོ་བཙུགས་ཏེ་གསུམ་པའི་བར་དུ་རྒྱུན་ཞུགས་ཕྱིར་འོང་ཕྱིར་མི་འོང་གི་བར་དུ་ཏེ་རང་རང་སོ་སོ་གིས་ཏེ་དེམ་དང་འཁྲིལ་ཏེ་གི་སྦེ་ཏེ་ད་ཐོབ། དེ་ལས་ལ་ལུ་ཅིག་རབ་ཏུ་བྱུང་ཨ་ནི་སྦེ་ལོ་རྒྱུས་མས། ཏེ་ལ་ལུ་ཅིག་རུང་ཐེག་པ་ཆེན་པོའི་གི་རིགས་ཅན་འདི་ཚུ་ཏེ་བླ་ན་མེད་པའི་བྱང་ཆུབ་ཀྱི་སེམས་བསྐྱེད་དེ་ཕྱིར་མི་ལྡོག་པའི་ས་ལུ་གནས་ཏེ་གི་སྦེ་ཏེ་ཨ་ནི་སྦེ་འགྱོ་ཡི་ལོ་རྒྱུས་མས། ད་ཨ་ནི་གི་སྐབས་སུ་ལུ་ཏེ་ད་ག་ར་འབད་དེ་འབད་ས་ཅིག་རུང་སྟོན་པ་བཅོམ་ལྡན་འདས་ཀྱི་ཞལ་མཇལ་གསུང་ཐོས་ཚར་ཞིནམ་ལས་དེ་ལས་ཏེ་ཁོ་དེ་དང་འཁྲིལ་འཁྲིལ་བའི་གི་ཏེ་རང་གི་ལས་ཀྱི་སྒྲིབ་པ་སྲབ་མཐུག་དང་འཁྲིལ་རང་གི་བསོད་ནམས་ཆེ་ཆུང་དང་འཁྲིལ་ཏེ་གི་དེ་གི་འབྲས་བུ་གང་ལ་གང་འཚམ་ཅིག་ཐོབ་སྟེ་འགྱོ་འོང་པ་ལགས། ད་ཨ་ནི་མས། དེ་སངས་རྒྱས་ཞལ་མཇལ་ཡི་གི་ཁྱད་ཆོས་མས་པ། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་སྟོན་པ་དྲུག་འདི་ཏེ་ད་ཧེ་མ་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་ཁོང་ལུ་དེག་སྟེ་ཁོང་གི་སྦྱིན་བདག་ཡོད་ན་མེད་ན་སྦེ་སྡོད་མི་དེ་བྱང་ད་ཡི་སྨོ་ཤིག་ལགས། ད་ཨ་ནི་སྦེ་འབད་འབདཝ་ལས་དེ་ལས་ཏེ་ཡུལ་ཅིག་ལས་སྟོན་པ་དྲུག་འདི་ལུ་ཏེ་ཡུལ་ཅིག་ལས་ནད་གཞི་ཟེར་མེད། ཏེ་སྦྱིན་བདག་ཟེར་མེད། དད་པ་སྐྱེ་མི་ཟེར་མེད། དེ་ལས་ཏེ་ད་ཨ་ནི་སྦེ་འབད་འབདཝ་ལས་དེ་ལས་ཏེ་ཁོང་རང་བཞིན་གྱིས་སེམས་ནང་ཚུ་ཝའི་ད་ཨ་ནི་དགེ་སྦྱོང་གོའུ་ཏ་མ་འདི་གིས་ད་ང་བཅས་ལུ་གནམ་མེད་ས་མེད་གནོད་ར་གནོད་ཅི་ཟེར་ཨིན་མས། ད་ཁོ་མེདཔ་ཅིག་བཟོ་མ་ཚུགས་པ་ཅིན་ང་བཅས་ཀྱི་བསྟན་པ་འདི་མ་དར་ང་བཅས་མི་ཚེ་འདི་ནང་ལུ་སྡོད་མི་ཚུགས་ནི་མས་ཟེར་མ་པ་ཧེ་མ་ལས་ར་ཕྲག་དོག་སྟེ་གི་ཡོད་པ་ཏེ། ད་ཨ་ནི་སྦེ་འབད་ད་ཆོ་འཕྲུལ་སྟོན་དགོ་པའི་གི་རྒྱུ་རྐྱེན་བྱུང་དགོ་པས་ལགས། ད་ཨ་ནི་སྦེ་འབད་དེ་ལས་ཏེ་ད་ཨ་ནེམ་ཅིག་གི་བར་ན་ཁོ་ལུ་སྟོན་པ་དྲུག་འདི་གནམ་མེད་ས་མེད་ཀྱི་སེམས་མ་པ་ཞུམ་བློ་འཁྱུ་ཝའི་ད་དགེ་སྦྱོང་གོའུ་ཏ་མ་འདི་གིས་ང་བཅས་ལུ་གོ་སྐབས་མ་པ་ལས་མེདཔ་བཟོཝ་མས། ད་དེ་ཐབས་ཅིག་ག་ཅི་དྲག་ག་ཟེར་ད་ཁོང་ཏེ་རང་རང་སོ་སོ་གི་གནས་ལུ་བྱོན་སྦེ་སྦེ་ད་ཨ་ནི་སྦེ་བཞུགསཔ་ད་ལུ་ད་ཨ་ནཱ་ལུ་བདུད་སྡིག་ཏོ་ཅན་ཟེར་མི་འདི་གིས་དེ་ལས་ཏེ་ཝའི་ད་ང་ད་སོ་སོ་ནང་འཁོད་ལུ་དགེ་སྦྱོང་གོའུ་ཏ་མ་འདི་ལུ་ཏེ་ད་ང་བར་ཆད་ཅིག་རྐྱབ་ནི་གི་ཏེ་ད་གོ་སྐབས་ཅིག་མ་ཐོབ་པར་སྡོད་སྡོདཔ་ཨིན་ཟེར། ད་རེས་འབདན་ད་ཁོ་ལུ་རྐྱེན་དང་བར་ཆད་རྐྱབ་ནི་གེགས་འབད་ནི་ད་བར་དུ་གཅོད་ནི་གི་ད་ང་བཅས་འབད་བ་ཅིན་ལག་ཆ་བཟུམ་ཅིག་སྟོན་པ་དྲུག་འདི་འདུག་ཟེར་ཧ་གོ་ནུག་པ་ཏེ་བདུད་སྡིག་ཏོ་ཅན་གྱིས། ད་ཨ་ནི་འབད་ཞིནམ་ལས་བདུད་སྡིག་ཏོ་ཅན་གྱིས་ཏེ་དང་པ་ར་མུ་སྟེགས་ཀྱི་སྟོན་པ་རྫོགས་བྱེད་ཀྱི་ཅོག་ར་འཐདཔ་སྦེ་སྤྲུལ་ཏེ་གི་སྦེ་ད་ཁོང་ར་དྲུག་འདི་ཏེ་བཞུགས་ས་སོ་སོ་སོ་ཨིན་དོ་མས་པ། ད་ཨ་ནི་སྦེ་འབདཝ་ད་ལུ་དེ་ལས་བདུད་སྡིག་ཏོ་ཅན་གྱིས་ཨ་ནི་གོ་སྐབས་འདི་ལེན་ཞིནམ་ལས་ཨ་ནི་གོ་སྐབས་ལེན་མི་ཐོནམ་མས་པ་སྨོ་ཤིག་ལགས། ཁ་ཙ་ཁ་ཉིནམ་བཟུམ་སྦེ་ཨིན། ཁ་ཙ་ཁ་ཉིནམ་མས་ཏེ་ང་བཅས་ར་གོ་སྐབས་ལེན་མི་ལེ་ཤ་ཐོན་ཡི་ལགས། ད་ཨ་ནི་བཟུམ་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་ད་དེ་ལས་ཨ་ནི་གོ་སྐབས་འདི་ལེན་ཏེ་གི་སྦེ་ཏེ་དེ་ལས་ཏེ་བདུད་སྡིག་ཏོ་ཅན་འདི་ཏེ་མ་པ་གཙོ་བོ་འདི་ཁོ་གིས་སྟོན་པ་བཅོམ་ལྡན་འདས་ལུ་མ་དགའ་མ་དད། སྟོན་པ་བཅོམ་ལྡན་འདས་ཀྱིས་སེམས་ཅན་ཐམས་ཅད་ཏེ་ད་ང་བཅས་ར་གནས་སྐབས་དང་མཐར་ཐུག་གི་འབྲས་བུ་ལུ་བཀོད་འབདཝ་ད་ལུ་སེམས་ཅན་འཁོར་བའི་སྡུག་བསྔལ་ལས་ཡར་གྲོལཝ་ད་ལུ་ཏེ་བདུད་ཀྱི་རིགས་འདི་ཚུ་མི་དགའ་བས། ད་ཨ་ནི་འབད་ནི་འདི་གིས་ད་ཨ་ནི་ཚུན་ཚོད་གོ་སྐབས་མ་ཐོབ་པར་སྡོད་མི་འདི་བདུད་སྡིག་ཏོ་ཅན་གྱིས་ཨ་ནི་ཚེ་ལས་ད་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ད་ཁོ་གི་ལག་ཆ་བཟུམ་ཅིག་སྦེ་འབད་ཞིནམ་ལས་ད་སྟོན་པ་ལུ་བར་དུ་གཅོད་དེ་གི་སྦེ་ཏེ་ཅིག་འབད་ནི་གི་གོ་སྐབས་ཐོབ་ནུག་པ། ད་ཨ་ནི་ལེན་ཞིནམ་ལས་ཏེ་བདུད་སྡིག་ཏོ་ཅན་གྱིས་དེ་ལས་མུ་སྟེགས་ཀྱི་སྟོན་པ་རྫོགས་བྱེད་ལུ་སྤྲུལ་ཞིནམ་ལས་ཏེ་མུ་སྟེགས་ཀྱི་སྟོན་པ་ཆུ་ལྷ་ཟེར་མི་ཅིག་ཡོད་པ་ལགས། མ་ད་ཆུ་ལྷ་གི་བུ་དེ་ལས་མོ་ཀ་རི་ཟེར་མ་ཁོ་རའི་མིང་ངོ་མ་འདི་ལགས། ད་ཨ་ནི་གི་རྩ་བར་སོང་ཞིནམ་ལས་ཏེ་ཁོ་རྫོགས་བྱེད་ཨིནམ་བཟོ་སྟེ་ཏེ་རྫུ་འཕྲུལ་སྟོན་སྟོནམ་མས། སྐུ་སྟོད་ལས་མེ་འབར། སྐུ་སྨད་ལས་ཆུ་འབབ། ནམ་མཁའ་ལུ་གློག་བྱུང་། ཆོ་འཕྲུལ་ཡ་མ་ཟུང་ཨ་ནི་སྦེ་ཏེ་སྟོནམ་ད་ལུ་དེ་ལས་ཨ་ནི་ཆུ་ལྷ་གི་བུ་མོ་ཀ་རི་ཟེར་མི་འདི་གིས་ཏེ་རྫོགས་བྱེད་ལུ་དྲི་དྲིཝ་མས། ཝའི་གྲོགས་པོ་ཁྱོད་དེ་བཟུམ་མའི་གི་ཡོན་ཏན་དང་རྫུ་འཕྲུལ་དེ་བཟུམ་ཅིག་ཐོབ་ཅི་འོ་ཟེར། ང་ཁྱོད་ནད་ཅིག་ཡོདཔ་མ་ཤེས་ཟེར། ཨ་ཐོབ་ཐོབ་ཅི་འོ་ང་ཨ་ནི་སྦེ་ཡོད་ཟེར། དེ་ལས་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་ད་ཨ་ནི་མོ་ཀ་རི་གིས་མནོ་བསམ་བཏང་ཟེར། ཝའི་ད་ང་ར་འབད་ས་ཏེ་ག་ནི་མ་ཤེས་པར་མངོན་ཤེས་དང་རྫུ་འཕྲུལ་ག་ནི་མེད་པར་སྡོདཔ་མས། རོགས་རྫོགས་བྱེད་འདི་ཨ་ནི་སྦེ་འདུག་པ་ཟེར། ཏེ་ཁོ་ཡིད་ཆེས་རྫོགས་བྱེད་ལུ། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་སྦེ་འབད་ཞིནམ་ལས་དེ་ལས་ཏེ་ནཱ་ལས་མར་རིམ་པ་བཞིན་དུ་སྦེ་དེ་ལས་ཨ་ནི་ད་ལྟོ་རྫོགས་བྱེད་ལུ་སྤྲུལ་ཏེ་གི་སྦེ་ཏེ་མོ་ཀ་རི་གི་གདོང་ཨ་ནི་སྦེ་སྟོན། ད་མོ་ཀ་རི་གི་གཟུགས་སུ་སྤྲུལ་ཏེ་གི་སྦེ་ད་རུང་ཕར་རྫོགས་བྱེད་ལུ་སྟོན་ནུག་པ་ཏེ། ཨ་ནི་རྫུ་འཕྲུལ་ཅོག་ར་འཐདཔ་སྦེ། དེ་ལས་རྫོགས་བྱེད་ཀྱིས་ཝའི་ཁོ་ལུ་གྲོགས་པོ་ཁྱོད་དེ་བཟུམ་མའི་གི་རྫུ་འཕྲུལ་དེ་སྦེ་ཐོབ་ཅི་འོ་ཟེར། ཨ་ཐོབ་ཅི་ཟེར། ད་ཨ་ནི་སྦེ་ནཱ་ལས་མར་རིམ་པ་བཞིན་དུ་ཏེ་བདུད་སྡིག་ཏོ་ཅན་འདི་གིས་གཅིག་གི་གདོང་ཁར་འགྱོཝ་ད་ལུ་ད་གཅིག་གིས་དེམ་ཨིན་པས་དྲིས། ད་ནཱ་ལས་མར་ཏེ་དང་པ་ར་མུ་སྟེགས་ཀྱི་སྟོན་པ་སྡེ་དྲུག་ནང་ལས་དང་པ་འདི་ཏེ་འོད་སྲུང་རྫོགས་བྱེད་ཟེར་མི་འདུག་སྨོ་ལགས། ཏེ་སྤྱིར་བཏང་གི་མུ་སྟེགས་སྟོན་པ་རྫོགས་བྱེད་ཟེར་སླབ་ཨིན་ལགས། རྫོགས་བྱེད། དེ་ལས་གཉིས་པ་འདི་ཏེ་ཆུ་ལྷ་གི་བུ་མོ་ཀ་རི་ཟེར་མི་འདི་ཨིན་མས་ལགས། གསུམ་པ་འདི་རྣམ་པར་སྨྲ་བའི་བུ་ཀུན་ནས་རྒྱལ་བ་ཟེར་མི་འདི་ཨིན་མས་ལགས། ཏེ་བཞི་པ་འདི་སྐྲ་ཡི་ལ་བ་ཅན་མི་ཕམ་པ་ཟེར་མི་འདི་ཨིན་མས། ལྔ་པ་འདི་ཀ་ཏྱ་ཡ་ན་ནོར་ཅན་ཟེར་མི་འདི་ཨིན་མས། དྲུག་པ་འདི་གཉེན་གྱི་བུ་གཅེར་བུ་པ་ཟེར་མི་འདི། ཨ་ནི་མུ་སྟེགས་སྟོན་པ་སྡེ་དྲུག་འདི། ད་ཨ་ནི་ང་བཅས་ཀྱིས་ཤེས་དགོ་ལགས། མུ་སྟེགས་སྟོན་པ་སྡེ་དྲུག་ཟེར་མི་གི་ཁ་ལས་དེ་སྦེ་སླབ་སྟེ་སྡོད་པས། ཏེ་གྱངས་ཁ་རྩིས་ཟེར་བ་ཅིན་ག་གིས་རྩིས་ནི་མེད་ལགས། མུ་སྟེགས་ཀྱི་སྟོན་པ་དང་པོ་འདི་རྫོགས་བྱེད། གཉིས་པ་འདི་ཆུ་ལྷ་གི་བུ་ཙ་ཀ་རི། གསུམ་པ་འདི་རྣམ་པར་སྨྲ་བའི་བུ་ཀུན་ནས་རྒྱལ་བ། བཞི་པ་འདི་སྐྲ་ཡི་ལ་བ་ཅན་མི་ཕམ་པ། ལྔ་པ་འདི་ ཀ་ཏ་ཡ་ན་ནོར་ཅན། དྲུག་པ་འདི་གཉེན་གྱི་བུ་གཅེར་བུ་པ་ཟེར་མི་འདི་མས་མས་ལགས། ད་ཨ་ནི་ཐུགས་ཁར་བཞག་ཤིག་ལགས། ཏེ་ད་ཐུགས་ཁར་བཞག་ས་ཨ་ནི་མིང་འདི་ཚུ་གོ་བ་ཅིག་མར་བྲིས་བཞག་དགོ་པ། དེ་མེན་པ་ཅིན་བརྗེད་འོང་། ད་ཨ་ནི་ཁོང་རེ་རེ་གི་གདོང་ཁར་རེ་རེ་རེ་ཨ་ནི་ག་ར་ཏེ་ད་བདུད་སྡིག་ཏོ་ཅན་འདི་གིས་ཏེ་གཅིག་གི་གདོང་ཁར་གཅིག་ཨིནམ་བཟོ་སྤྲུལ། གཅིག་གི་གདོང་ཁར་མ་པ་ཁོང་ར་ག་ལུ་རྫུ་འཕྲུལ་མིན་ནུག་པ་ཏེ། ད་ཨ་ནི་འབདཝ་ལས་ཏེ་ད་དེ་ཚུ་ག་ར་རེ་རེ་གིས་ར་དེ་ལས་ཏེ་ཝའི་ད་ང་ར་འབད་ས་ཏེ་ད་ག་རེ་རེ་བཞིན་དུ་ཏེ་ཨ་ནི་སྦེ་རྫུ་འཕྲུལ་མཐོངམ་ལས་ཏེ་ང་ར་འབད་ས་ཏེ་རྫུ་འཕྲུལ་དང་མངོན་ཤེས་འདི་ཚུ་ག་ནི་ཡང་མེད་མས། ཨིན་ཆ་རོགས་འདི་ཚུ་ལུ་དེ་སྦེ་མེན་མས་པ་ཏེ་རོ། དེ་ཚུ་གིས་འབད་ཚུགས་པས་ཟེར་ཏེ་ཨིན་མས། ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་ད་ང་ར་རྐྱངམ་ཅིག་ཏེ་ཁོང་ར་དྲུག་ཆ་ར་ཏེ་མ་པ་རྫུ་འཕྲུལ་མིན་ནུག་ཏེ། མངོན་ཤེས་མིན་ནུག་ག་ནི་ཡང་མིན་ནུག། ཨིན་རུང་ད་ཨ་ནི་སྡིག་ཏོ་ཅན་འདི་གིས་དཀྲུགས་བཏང་མི་ཞིནམ་ལས་དེ་ལས་ཏེ་ཨ་ནི་འབདཝ་ལས་ཏེ་ག་ར་ཏེ་ཁོང་ར་དྲུག་ཆ་ར་ཝའི་ང་འབད་ས་ཏེ་རྫུ་འཕྲུལ་དང་མངོན་ཤེས་འདི་ཚུ་མེད་པ་མས། རོགས་ཏེ་ཨིན་ཆ་རོགས་འདི་ཚུ་གིས་ལྕོགས་པས་ཟེར། ཨ་ནི་འབདཝ་ལས་ཏེ་ག་ར་ཏེ་དེ་ལས་ཏེ་ཝའི་གཞན་ཁྱད་མེད། ད་ང་བཅས་ང་གིས་འབད་མ་ཚུགས་རུང་ཨིན་ཆ་རོགས་ལྔ་པོ་འདི་གིས་འབད་ཚུགས་པས་ཟེར། ཏེ་རེ་རེ་གིས་མནོ་བསམ་ཨ་ནི་སྦེ་བཏང་ཆི་ནུག་པ་ཏེ། ད་ཨ་ནི་འབདཝ་ལས་དེ་ལས་ཏེ་ད་དུས་ཕྱིས་ཏེ་ད་ཨ་ནི་སྦེ་འབད་ཞིནམ་ལས་ད་ཁོང་དགེ་སྦྱོང་གཽ་ཏ་མ་དང་གཅིག་ཁར་འགྲན་ནི་གི་སྨོ། ད་ཨ་ནི་སྦེ་ཏེ་མནོ་བསམ་ཡོད། ཏེ་ཚར་གཅིག་ཁོང་ར་དྲུག་ཏེ་གཅིག་ཁར་འཛོམས་འབདཝ་ད་ལུ་དེ་ལས་ཨ་ནི་གི་ཚེ་ཏེ་བགྲོ་གླེང་འབད་འབདཝ་མས། དེ་འབདཝ་ལས་ཏེ་གཅིག་གཅིག་ལུ་རྫུ་འཕྲུལ་ཡོད་པའི་སྡིག་ཏོ་ཅན་གྱིས་ཏེ་སྤྲུལ་ཏེ་སྟོན་ཚརཝ་མས་ཏེ། ད་ཨ་ནི་འབདཝ་ལས་ཏེ་ཁོང་ར་ག་ར་གཅིག་ཁར་འཛོམས་ད་ལུ་ད་འབདན་ཁོ་རའི་ཆ་རོགས་འདི་ཚུ་ཟེར་སྨོ་ཤིག། ད་ཁྱོད་ར་ང་བཅས་ར་ག་གིས་མཁྱེན་ས་ཨིན་ཟེར། ད་ཧེ་མ་ནཱ་ཨ་ནི་ང་བཅས་ཀྱི་ཏེ་ད་རྒྱལ་པོའི་ཁབ་ལ་སོགས་པའི་གི་གྲོང་ཁྱེར་ལེ་ཤ་ཅིག་འདུག་པ། ད་ཨ་ནཱ་ལུ་ཏེ་ད་བདག་ཅག་གི་སྟོན་པ་ག་ཅི་ལོ་ང་བཅས་ལུ་ཏེ་དེ་ནང་ལུ་རྒྱལཔོ་ཟེར་རུང་བློན་པོ་བྲམ་ཟེ་དེ་ལས་ཁྱིམ་བདག་ཕྱུགཔོ་ཚོང་དཔོན་དེ་ལས་ཚོང་ཕར་ཐག་རིང་སར་རྐྱབ་པར་འགྱོ་མི་གི་དེད་དཔོན་འདི་ཚུ་ཆ་མཉམ་ལུ་ཏེ་ཞབས་ཏོག་བསྙེན་བཀུར་ང་བཅས་ལུ་འབད་ཡི་ཟེར། མཆོད་པ་ང་བཅས་ལུ་ཕུལ་ཡི་ཟེར། ཆོས་ང་བཅས་ལུ་ཉན་མི་ཟེར། མ་ད་རུང་ད་རེས་ནངས་པ་འབདཝ་ལས་ག་ར་ཏེ་དགེ་སྦྱོང་གཽ་ཏ་མ་གི་སྦྱིན་བདག་རྒྱལཔོ་ཡོད་རུང་བློན་པོ་ཡོད་རུང་བྲམ་ཟེ་ཡོད་རུང་ག་ཅི་ཡོད་རུང་ག་ར་ཁོ་གི་སྦྱིན་བདག་ཁོ་གི་སློབ་མ་སྦེ་ཨིན་མས་ཟེར། ད་ང་བཅས་ར་ཆ་ཁྱབ་ཏེ་ད་རྐངམ་ཀྲོག་ཀྲོག་སྦེ་ད་ཨ་ནི་སྦེ་འགྱོ་དོ་ཟེར། ད་དུས་ཚོད་རན་ཆི་ནུག་ཟེར་ང་བཅས་ཀྱིས། ད་ཨ་ནེམ་ཅིག་ཁ་ལས་ང་བཅས་ཀྱིས་ཏེ་དགེ་སྦྱོང་གཽ་ཏ་མ་དང་གཅིག་ཁར་རྫུ་འཕྲུལ་འགྲན་ཏེ་གི་སྦེ་ཏེ་ད་འབད་མ་ཚུགས་པ་ཅིན་ད་ང་བཅས་ཀྱིས་ག་ནི་མེདཔ་འགྱོ་ནི་མས་ཟེར། ད་ཁོ་ཨིན་ཅི་མིན་ཅི་ཚར་བཅད་དགོ་པས་ཟེར། ད་ང་བཅས་ར་ག་ལུ་ཡང་རྫུ་འཕྲུལ་འདི་འདུག་ཟེར། འབད་མི་འབད་ཚུགས་པས་ཟེར་ཨིན་མས། ཏེ་རྫུ་འཕྲུལ་འདི་ག་ལུ་ཡང་མིན་ནུག་པ་ཏེ། འདི་སྡིག་ཏོ་ཅན་གྱི་སྤྲུལ་སྤྲུལ་ཨིན་པས། ད་ཨ་ནི་འབདཝ་ད་ལུ་ད་དགེ་སྦྱོང་གཽ་ཏ་མ་འདི་བཀུག་ཞིནམ་ལས་ཏེ་རྒྱལ་པོ་ལུ་དགོངས་སྐོར་ཞུ་སྦེ་སྦེ་དེ་ལས་ཏེ་ང་བཅས་ཆོ་འཕྲུལ་སྟོན་རྫུ་འཕྲུལ་སྟོན་གེ་ཟེར། དགེ་སྦྱོང་གཽ་ཏ་མ་གིས་གཅིག་སྟོན་པ་ཅིན་ང་བཅས་ཀྱིས་གཉིས་སྟོན། ཁོ་གིས་གཉིས་སྟོན་པ་ཅིན་ང་བཅས་ཀྱིས་བཞི། ཁོ་གིས་བརྒྱད་སྟོན་པ་ཅིན་ང་བཅས་ཀྱིས་16། ཁོ་གིས་16་སྟོན་པ་ཅིན་ང་བཅས་ཀྱིས་ད་ཨ་ནི་སྦེ་ཏེ་སྟོན་གེ་ཟེར། ཏེ་ཌབ་བཱལ་ནང་ལས་ལོག་ལྟབ་གསུམ་ལྟབ་སྦེ་སྟོན་འགྱོ་ནི་ཨིན་ཟེར། དེ་ལས་ཨ་ནི་སྦེ་འབད་འབད་འབད་དེ་ལས་ཏེ་ཨ་ནི་སྦེ་སྟོན་ནི་ཨིན་ཟེར། ད་ཁོང་ར་མི་ཊིང་རྐྱབ་རྐྱབ་མས། ང་བཅས་འབད་བ་ཅིན་ཞལ་འཛོམས་གནང་གནངམ་མས་ལགས། ཏེ་ཞལ་འཛོམས་གནང་འབད་འབད་དེ་ལས་ཏེ་ག་ཅི་ལོ་བདུད་ཀྱི་སྒྱུ་འཕྲུལ་མས་པ་ཏེ་ཁོང་ར་ལུ་སྨོ་ཤིག། ད་ཨ་ནི་གཅིག་གཅིག་ལུ་ཏེ་དེ་ལས་ཏེ་ཁོང་ར་དྲུག་ཆ་ར་ཏེ་ང་འབད་ས་ཚ་ཁ་མ་ཚུད་པས། ཁོང་ལྔ་པོ་འདི་ནང་ལཱ་བྱ་ཡོད་མནོ། ད་ཨ་ནི་སྦེ་སྡོད་སྡོདཔ་མས་པ་ལགས། ད་ཨ་ནི་སྦེ་དེ་ལས་ཏེ་མུ་སྟེགས་ཀྱི་སྟོན་པ་དྲུག་འདི་ཁ་སྡོམ་འབད་འབད་ཏེ་རྒྱལ་པོ་གཟུགས་ཅན་སྙིང་པོ་འབད་སར་སོང་སོངམ་མས་ཏེ། ད་ཕར་འགྱོ། ཏེ་ད་མ་ར་ཏེ་རྒྱལ་པོ་ལུ་ཏེ་ད་ང་བཅས་ར་ཤིས་པ་འདི་ཚུ་བརྗོད་དགོ་པ་ལགས། ཏེ་ཧེ་མ་དགེ་བ་དང་ཚེ་འཕོ་བ་ཟེར་མི་གི་ཤིས་པ་མངོན་དུ་བརྗོད་དེ་གི་སྦེ་ཏེ་ཞུ་ཡི་ཟེར་མས། ཡ་ད་འབདན་ཏེ་ད་རེས་ང་བཅས་དྲུག་འདི་ནང་ཏེ་ད་རྒྱལཔོ་རིན་པོ་ཆེ་བཞུགས་སར་བཅར་འོང་དགོ་མི་འདི་ད་ཡར་ནགས་ཚལ་ནང་ཡོད་མི་གི་དགེ་སྦྱོང་གཽ་ཏ་མ་ཟེར་མི་འདི་ནཱ་ལས་མཁྱེན་ཟེར། མངོན་པའི་གི་ང་རྒྱལ་ཅན། ག་ནི་ཡང་མ་ཤེས་པའི་གི་ཐམས་ཅད་མཁྱེན་པ་ཨིན་ཟེར་ཁས་ལེན་མི། ད་ཨ་ནི་དང་ང་བཅས་རྫུ་འཕྲུལ་འགྲན་ནི་ཨིན་ཟེར་ཨིན་མས། ད་རྫུ་འཕྲུལ་ག་ཆེ་མི་འདི་དེ་ལས་ཏེ་ད་རེས་ལས་འགོ་བཙུགས་ཏེ་ཏེ་སེམས་ཅན་ཐམས་ཅད་ཀྱི་མཆོད་གནས་སྦེ་ས་གསུམ་གྱི་མཆོད་སྡོང་སྦེ་བརྩི་ནི་མ་གཏོགས་ཅིག་པོ་ཏེ་ད་རྫུ་འཕྲུལ་ཕམ་སོང་པ་ཅིན་ཏེ་སེམས་ཅན་གྱི་མཆོད་གནས་ཨིན་ལོ་སྟོན་པ་ཨིན་ལོ་ག་ཅི་ཨིན་ལོ་ཟེར་འབད་མི་ཆོག་ཟེར། ཨ་ནི་འདི་ཚུ་ད་ང་བཅས་ཨ་ནེམ་ཅིག་འབད་དགོ་པས་ཟེར་ཏེ་རྒྱལ་པོ་གཟུགས་ཅན་སྙིང་པོ་ལུ་ཞུཝ་ད་ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་ད་མནོ་བསམ་བཏང་ཡི་ཟེར་མས་པ། ཏེ་ཐུགས་བསམ་བཞེས་ཏེ་ཝའི་དེ་ཚུ་ག་ཅི་ཟེར་མི་འདི་མནོ་བསམ་ལོ་རྒྱུས་སླབ་ཨིན་ན། ད་མི་རྐངམ་ཞཝ་གཅིག་གིས་ཏེ་ཡར་རི་ལུ་འཛེག་དགོ་ཟེར་སླབ་དོ་བཟུམ་ཅིག་སྦེ་གོ་མས་ཟེར། ད་རྒྱལཔོ་དང་པ་ཐུགས་རྗེ་གནང་གནངམ་མས། ཕྱེ་མ་ལེབ་འདི་ཚུ་གིས་མེ་དང་གཅིག་ཁར་འགྲན་ནི་ཟེར་སླབ་དོ་བཟུམ་སྦེ་ཨིན་མས་ཟེར། ད་ཕྱེ་མ་ལེབ་མེ་དང་འགྲན་པ་ཅིན་ཏེ་མེ་འདི་གིས་ཕྱེ་མ་ལེབ་འཚིག་ནི་སྨོ་ཏེ། མི་ཞཝ་འདི་རི་ལུ་འཛེག་པ་ཅིན་ཁོ་ཡར་རི་ལུ་འཛེག་མ་ཚུགས་པར་ལུས་ནི་མ་གཏོགས་ཅིག་པོ་སྨོ། ད་ཨ་ནེམ་ཅིག་མས་མནོ་སྟེ་གི་སྦེ་ཏེ་རྒྱལ་པོ་གིས་མུ་སྟེགས་ཀྱི་སྟོན་པ་སྡེ་དྲུག་ལུ་བཀའ་གནང་གནངམ་ཨིན་མས་ཏེ། ཏེ་ད་ཁྱེད་ཀྱིས་དེ་བཟུམ་མ་སླབ་ཟེར། ཁྱེད་དང་ཐམས་ཅད་མཁྱེན་པ་ཟེར་མི་འདི་ག་ཏེ་འདྲ་ནི་ཟེར། ཁོང་ཟེར་མི་འདི་ཐམས་ཅད་མཁྱེན་པ་ཨིན་མས། སངས་རྒྱས་རྒྱསཔ་མས་ཟེར། འཇིག་རྟེན་ལས་འདས་པ་ཨིན་མས་རོ་ཟེར། ཁྱེད་ཀྱིས་ཨ་ནི་བཟུམ་མ་སླབ་ཟེར། དེ་བཟུམ་སླབ་མནོ་བསམ་དེ་ག་སླབ་ནི་དེ་ག་ཡོད། མནོ་བསམ་བཏང་རུང་ཡང་མི་བཏུབ་ཟེར། ཨ་ནི་བཟུམ་ག་ཅི་འབད་བ་ཅིན་ དེ་འབདཝ་ད་གཙང་ཐང་རང་སྡོད་ས་སྡོད་ཟེར། ཨ་ནི་བཟུམ་ག་ཅི་སྦེ་དགེ་སྦྱོང་གཽ་ཏ་མ་དང་རྫུ་འཕྲུལ་འགྲན་ནི་ལོ་ག་ཅི་ལོ་ག་རྒྱལ་བ་ཅིན་གུ་རྒྱལ་བ་ཅིན་ཟེར་མི་ལོ་རྒྱུས་ག་ཅི་མ་འབད་བ་ཅིན་ནཱ་ངེའི་རྒྱལ་ཁབ་ནང་སྡོད་མི་དགོ་སྨ་རེ་ཟེར། ཁྱེད་ར་གཞན་ཁར་སོང་ཤིག་ཟེར། ད་ཨ་ནི་སྦེ་དེ་ལས་རྒྱལཔོ་དགོངསམ་ཁྲེལཝ་ད་ལུ་དེ་ལས་ཏེ་མུ་སྟེགས་སྟོན་པ་སྡེ་དྲུག་འདི་ང་བཅས་རྒྱལཔོ་འདི་ཨ་ནི་སྦེ་རྒྱལཔོ་གཟུགས་ཅན་སྙིང་པོ་འདི་ཁོ་གནམ་མེད་ས་མེད་ཆགས་སྡང་ཁོ་ཏེ་དགེ་སྦྱོང་གཽ་ཏ་མ་གི་ཕྱོགས་བཟུང་སྟེ་ང་བཅས་ལུ་ཨ་ནི་སྦེ་འབད་ཡི། ཁོ་གིས་འདི་ཕྲང་འབད་མི་བཏུབ་པས། ད་ཁོ་གིས་འདི་དེ་སྦེ་བཏུབ་འདྲཝ་མིན་ནུག། ད་ང་བཅས་རྒྱལཔོ་གཞན་འབད་སར་འགྱོ་གེ་ཟེར། ད་ཨ་ནི་སྦེ་དེ་ལས་ཏེ་སྟོན་པ་དྲུག་ནཱ་ལས་ཕར་སོང་། དེ་ལས་ཏེ་ཧེ་མ་ཚར་ཅིག་ཨ་ནི་སྦེ་བཞག་ད་ནུག་ཁོང་གིས། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ཐེངས་མ་ཅིག་ཞུཝ་ད་གསན་མ་བཏུབ་པར་ཏེ་ཁོ་ཆགས་སྡང་ཨིན་ཨ་ནི་སྦེ་ཨིན་མནོ། ད་རུང་ལོག་སྦེ་ཏེ་རྡོ་རྗེ་སླབ་ཚར་གཅིག་འདི་ཞུ་དྲག་མེན་ན། ཏེ་ཚར་གཅིག་དང་གཉིས་ཞུ་སྟེ་ཏེ་གསན་ར་མ་བཏུབ་ན་ཏེ་རྒྱལཔོ་གཞན་ལུ་ཏེ་ཞུ་ནི་ཨིན་པས། ཏེ་ད་ལྟོ་ཐེངས་པོ་ཅིག་འབད་ས་དེ་སྦེ་བཀའ་གནང་སྨོ། ཏེ་ལོག་སྟེ་ར་ང་བཅས་ཀྱིས་ཞུ་བ་ཅིན་གསན་འོང་ག་མི་ཤེས་ཟེར། ད་རུང་ལོག་སྟེ་གིས་ཏེ་ཞུ་བར་སོང་ནུག་པ། ཏེ་དེ་སྦེ་མ་མཛད་རྒྱལ་པོ་ཟེར། ད་ཨིན་ཅི་མིན་ཅི་ཏེ་ད་ང་བཅས་ད་དགེ་སྦྱོང་གཽ་ཏ་མ་གཉིས་འདི་ཏེ་ནཱ་གིས་བཀའ་གནང་སྟེ་གིས་སྦེ་ཏེ་ང་བཅས་ད་མནོ་བསམ་བཏང་སྟེ་ར་ཨིན་ཟེར། ཐབས་ཐོབ་པས་མེན་ཟེར། ཨིན་མས། ད་ཨ་ནི་འབདཝ་ད་ལུ་ཏེ་རྫུ་འཕྲུལ་འདི་འགྲན་ར་འགྲན་ནི་རྫུ་འཕྲུལ་འགྲན་ནི་ཡོདཔ་ཅིག་སྦེ་ཏེ་ད་ནཱ་ལས་ར་ཏེ་སྐྱིད་སྡུག་གཟིགས་དགོ་ཟེར་འབདཝ་ད་ལུ་དེ་ལས་ཏེ་ཚར་གཉིས་གསུམ་དེ་ཅིག་ཞུཝ་ལས་ཏེ་རྒྱལ་པོ་གཟུགས་ཅན་སྙིང་པོ་གིས་དེ་ལས་ཏེ་ཞལ་གྱིས་ཞུ་ཡི་ཞུ་ཡི། ཏེ་ཝ་ཨེ་ཟེར་ཏེ་ཁྱེད་འདི་ཚུ་ང་བལྟ་བ་ཅིན་སེམས་འཛིན་ས་ཡོདཔ་འདྲས་མེན་ན་ཟེར་སྨོ། ཁྱེད་ག་དང་གཅིག་ཁར་འགྲན་ཟླ་འབད་ཨིན་ན་ཤེས་ཅི་ག་ཟེར། སངས་རྒྱས་ཟེར་མི་འདི་ཡོན་ཏན་ཆེ་བ་མཐུ་ཆེ་བ་རྫུ་འཕྲུལ་ཆེ་བ་ཆོ་འཕྲུལ་ཐོགས་པ་མེད་པ་ནམ་མཁའ་དང་འདྲ་བ་ཨིན་པས་ཟེར། ཁྱེད་ཟེར་མི་འདི་དཔེ་བཞག་པ་ཅིན་སྲིན་བུ་མེ་ཁྱེར་གྱི་ཉིམ་དང་གཅིག་ཁར་འགྲན་ནི་ཟེར་སླབ་དོ་བཟུམ་སྦེ་ཅིག། ང་བཅས་ར་ནོར་གྱི་རྨིག་པའི་གི་ནོར་དང་རྟ་ཡི་རྨིག་པའི་གི་རྐང་རྗེས་ནང་ལུ་ཡོད་པའི་གི་ཆུ་འདི་གིས་སྦོམ་ཆུང་རྒྱ་མཚོ་དང་འགྲན་ནི་ཟེར་སླབ་དོ་བཟུམ་ཅིག། ཨིན་ན་འོ་ལགས་ཨ་ནི་སྦེ་གོ་དོ་ཟེར། ཨ་དོམ་གྱིས་སེང་གེ་དང་གཅིག་ཁར་རྩལ་འགྲན་ནི་ཟེར་སླབ་དོ་བཟུམ་ཅིག། མར་ག་ཅི་ལོ་བྱི་ཙི་གི་ཨ་ཝ་འདི་གིས་སྦོམ་ཆུང་འདི་ཡར་རིའི་རྒྱལ་པོ་རི་རབ་དང་གཅིག་ཁར་འགྲན་ནི་བཟུམ་ཅིག་སྦེ་དེ་སྦེ་འགྱོ་དོ་ཟེར་མས། ཨ་ནི་སྦེ་མཐོངམ་མས་ཟེར་ང་གིས་འདི། ཁྱེད་ཀྱི་རྫུ་འཕྲུལ་དང་ཡོན་ཏན་དང་ཏེ་བདག་ཅག་གི་སྟོན་པ་གི་ཡོན་ཏན་འགྲན་ཟླ་འབད་བལྟཝ་ད་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་དེ་བཟུམ་མའི་གི་ད་ལྐུགས་པ་གི་ལཱ་མ་འབད་ཟེར་ཨིན་མས། ཏེ་ད་ཨ་ནི་བཟུམ་འབད་བ་ཅིན་ད་མ་ཕམ་ཤོར་ར་ཆ་ར་འོང་། ཏེ་འོ་དེ་རང་གཙང་བཏང་སྟེ་མི་བཞུགས་མི་དྲག་ག། ཁྱེད་ཀྱིས་དེ་ལུ་མ་པ་ལས་གླགས་ར་མི་ཁེལ་ཟེར། ཁུངས་ར་མེད་ཟེར་ཨིན་མས། ད་ཨ་ནི་འབདཝ་ད་ལུ་དེ་ལས་ཏེ་སྟོན་པ་དྲུག་གིས་ཏེ་ག་དེ་སྦེ་ཏེ་ཞུ་རུང་ཏེ་ཉན་མ་བཏུབ་པས། དེ་ལས་ཏེ་ད་སྟོན་པ་རྒྱལ་པོ་གིས་ཏེ་ཧིང་ཏན་ཏན་ར་གསུངས་ནུག་པ། ཏེ་དེ་སྦེ་མ་འབད་ཟེར་ཨིན་མས། ཁྱེད་ཀྱིས་སྟོན་པ་ལུ་འགྲན་ར་མི་ཚུགས་ཟེར། དེ་བ་འདི་གཙང་བཏང་བཞུགས་ཟེར། དེ་ལས་ཁོང་གིས་དེ་སྦེ་མཛད་མ་ད་ཟེར། ད་འགྲན་ཚུགས་མ་ཚུགས་ཏེ་ང་བཅས་འགྲན་ནི་གི་འདོད་པ་འདི་ཡོད་ར་ཡོད་ཟེར། ཚར་གཅིག་འདི་ཏེ་ང་བཅས་ར་སླབ་ནི་འདུག་མེན་ན། ཏེ་ཨིན་ན་མེན་ན་བལྟཝ་ད་ཤེས། རྡོ་རྗེ་གྲོ་ལོད་འཆམ་ད་ཤེས་ཟེར། ཏེ་ད་ལྕགས་ཨིན་སིང་སིང་ཅིག་དང་རྡོ་ཨིན་ཀྲག་ཀྲག་ཅིག་བཟོ་ར་བཟོ་དགོ་ཟེར། ད་ཨ་ནི་སྦེ་ཏེ་འབདཝ་ལས་དེ་ལས་ཏེ་དེ་འབད་བ་ཅིན་རྒྱལ་པོ་གཟུགས་ཅན་སྙིང་པོ་གིས་བཏུབ་པས་བཏུབ་པས་སྡོད་ཤིག། ཏེ་ད་དེ་སྦེ་ར་ཁྱེད་ཀྱིས་ཉན་མ་བཏུབ་པར་འབད་བ་ཅིན་ཏེ་ང་གཞན་ཏེ་བདག་ཅག་གི་སྟོན་པ་གཽ་ཏ་མ་གི་རྒྱབ་ལས་འཐེན་ཏེ་ཁྱེད་ལུ་མ་དགའ་བ་མེད་ཟེར། ང་འབད་བ་ཅིན་ཁྱེད་ལུ་ཤ་ཚ་སྟེ་གིས་སླབ་ཨིན། ཏེ་ཁྱེད་ཀྱིས་དེ་སྦེ་ར་ཉན་མ་བཏུབ་པར་ཨུ་ཚུགས་ནེ་བ་ར་རྐྱབ་པ་ཅིན་དེ་ལས་ཏེ་བཏུབ་ཟེར། ད་སྙན་སེང་འདི་ང་ཕབ་གེ་ཟེར། དེ་ལས་མུ་སྟེགས་ཀྱི་སྟོན་པ་སྡེ་དྲུག་གིས་ཡ་ད་འབདན་རྒྱལཔོ་ར་ཟེར། ད་ཕར་དགེ་སྦྱོང་གཽ་ཏ་མ་ལུ་སྙན་སེང་ཕབ་ཤིག། ཏེ་ད་ཉིནམ་བདུན་གྱི་རྒྱབ་ལས་ཏེ་ང་བཅས་རྫུ་འཕྲུལ་འགྲན་ནི་ཨིན་ཟེར། ཏེ་རྫུ་འཕྲུལ་འགྲན་ནི་ཨིན། ད་རྒྱལ་པོ་གིས་ས་ཆ་ག་ཏེ་ར་འབད་རུང་ས་ཆ་ལེགས་ཤོམ་ཅིག་ནང་ལུ་ཏེ་ད་སྦྱིན་བདག་ནང་ལས་མཛད་དགོ། བཅའ་སྒྲིག་ནང་ལས་རྐྱབ་དགོ་ཟེར་སླབ་སྦེ་ཏེ་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ཡར་སོང་འདུག་པ་ཏེ། ད་ཨ་ནི་སྦེ་ཏེ་དེ་ལས་ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ད་ད་རེས་ཀྱི་འདི་དོ་གལ་ཆེན་པོ་ཅིག་འདུག་ཟེར་ཨིན་མས། ད་མ་པ་སྤྱིར་བཏང་གི་ཁོང་གིས་མ་པ་ལས་ཏེ་ད་སྟོན་པ་ལུ་འདི་ག་ཅི་གི་ཐད་ལས་འབད་ཚུགསཔ་ཅིག་རུང་འབད་མ་ཚུགས་འབད་མི་ཚུགས། ཨིན་རུང་ད་རེས་ཀྱི་ཆོ་འཕྲུལ་འདི་ཁོང་གིས་སླབ་དོ་བཟུམ་སྦེ་ཏེ་མ་འགྲན་པ་ཅིན་དེ་ལས་མི་འདི་ཚུ་གིས་ང་བཅས་ར་ཁ་རམ་དགེ་སྦྱོང་གཽ་ཏ་མ་གིས་ཏེ་མུ་སྟེགས་སྟོན་པ་སྡེ་དྲུག་ལུ་ཏེ་རྫུ་འཕྲུལ་འགྲན་གེ་ཟེརཝ་ད་འབད་མ་ཚུགས་པར་རྒྱབ་ཤུགས་རྐྱབ་ཤི་ནུག་ཟེར། ད་ཨ་ནི་བཟུམ་སྦེ་ཐོན་འོང་ཟེར་རྒྱལ་པོ་གཟུགས་ཅན་སྙིང་པོ་གིས་ཐུགས་བཞེད་གནང་ནུག་པ་ཏེ། ད་སྟོན་པའི་གི་དྲུང་ལུ་ཚར་གཅིག་ད་ཚར་གཅིག་ཞུ་དགོ་ནི་མས་ཟེར། ཏེ་བདག་ཅག་གི་དེ་བཟུམ་སྦེ་ང་བཅས་ར་སྟོན་པའི་གི་ཆེ་བའི་གི་ཡོན་ཏན་འདི་ག་དེམ་ཅིག་ཡོདཔ་ཨིན་ན་ད་ལྟོ་མི་འདི་ཚུ་གིས་མཇལ་མ་ཚུགས་པར་ཡོད་པ་ཏེ། ཨ་ནི་འདི་ཚུ་ཡང་ང་བཅས་ར་མི་འདི་ཚུ་ལུ་ཡང་ད་སྟོན་ནི་གི་གོ་སྐབས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་སྟོན་པ་བཅོམ་ལྡན་འདས་ཀྱི་སྐུ་མདུན་ལུ་བྱོན་ཏེ་ཞུ་ནུག་པ་ཏེ། ད་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ཏེ་ཕྲག་དོག་གིས་ཏེ་བཅོམ་ལྡན་འདས་ཀྱིས་ད་ང་བཅས་ར་ཁྱད་དུ་འཕགས་པའི་གི་ཡོན་ཏན་ལུ་མ་བཟོད་པར་ཏེ་སྟོན་པ་དྲུག་བཅོམ་ལྡན་འདས་དང་གཅིག་ཁར་རྫུ་འཕྲུལ་འགྲན་དགོ་པས་ཟེར་ང་འབད་སར་དགའཝ་ར་མེད་ཟེར་ཨིན་མས། ཏེ་ད་ ང་གིས་དཀའ་ཅི་ཟེར་ཁོང་ལུ་རྫུ་འཕྲུལ་འགྲན་མི་ཟེར་དེ་སྦེ་མ་འབད་ཟེར་ག་དེ་སྦེ་སླབ་རུང་ཁོང་གིས་ཉན་ར་མི་བཏུབ་པས་ཟེར། ད་སྟོན་པ་བཅོམ་ལྡན་འདས་ཀྱིས་ཏེ་ད་ཆོ་འཕྲུལ་གྱི་མཐུ་སྟོན་ཞིནམ་ལས་ཨ་ནི་མུ་སྟེགས་ལྟ་བ་ངན་པ་ལོག་པ་འགྲོ་བ་སེམས་ཅན་ལམ་ལོག་པ་ལུ་བཀྲི་མི་འདི་ཚུ་གི་རྒྱུད་ལུ་ཡོད་པའི་ང་རྒྱལ་འདི་ཚུ་འཇོམས་ནི་གི་ཆེད་དུ་ལུ་ཏེ་སངས་རྒྱས་ཀྱི་གཟི་བརྗིད་རབ་ཏུ་གསལ་བའི་སྒོ་ལས་ཏེ་ད་དཔེར་ན་ལུ་ཉིམ་འདི་ཤརཝ་ད་ལུ་མུན་པ་འདི་སེལ་དོ་བཟུམ་སྦེ་སངས་རྒྱས་ཀྱི་གཟི་བརྗིད་ཀྱི་རྫུ་འཕྲུལ་གྱི་སྒོ་ལས་ཏེ་མུ་སྟེགས་པའི་གི་ལྟ་བ་ངན་པ་མུན་པ་འདི་བཟུམ་འདི་ཚུ་ཕར་སེལ་དགོ་ནི་མས་ཟེར། ཏེ་ཞུཝ་ད་ལུ་སྟོན་པ་བཅོམ་ལྡན་འདས་ཀྱིས་ཏེ་ད་རྒྱལ་པོ་ལུ་བཀའ་གནངམ་མས་ཟེར་མས། ཏེ་རྒྱལ་པོ་ཟེར་ཁྱོད་ཏེ་ད་ཁོང་གིས་དེ་སྦེ་འགྲན་གེ་ཟེར་སླབ་འོང་ཟེར་སླབ་ད་ལུ་ང་བཟུམ་ཅིག་གི་དབང་དུ་བཏང་བ་ཅིན་དེ་བཟུམ་མནོ་བསམ་མེད་ཟེར། ང་གིས་ཏེ་ད་ང་རའི་གི་འཁོར་འདི་ཚུ་ལུ་སླབ་ཨིན་ཟེར། ངེ་གི་སློབ་མ་འདི་ཚུ་ལུ་ད་གཞན་ལུ་དེ་སྦེ་རྩོད་པ་རྐྱབ་ནི་འཁྲུག་པ་རྐྱབ་ནི་ཟེར་མི་འདི་ཚུ་མི་བཏུབ་ཟེར། གཞན་དག་འཇོམས་ནི་རྩོད་པ་དེ་ལས་རྒྱགས་པའི་ཕྱིར་ཟེར། ཨ་ནི་སྦེ་རང་གཏམ་དང་སྙན་པ་གྲགས་པ་ཏེ་སྦྱིན་པའི་སྦྱིན་བདག་སློབ་མ་ཐོབ་ནི་གི་ཆེད་དུ་ལུ་དེ་མ་འབད་ཟེར། ང་ར་འདི་ག་ཡོདཔ་ང་རའི་གི་རྗེས་འཇུག་འདི་ཚུ་ལུ་འབད་བཅུག་ནི་མེད་ཟེར། བཟོད་པའི་ཡོན་ཏན་འདི་ག་དེ་དྲག་དྲག་བཟོད་པ་སྒོམ་ནི་འདི་ང་བཅས་ར་ཆོས་ཀྱི་སྙིང་པོ་འདི་ཏེ་བཟོད་པ་ཨིན་ཟེར་ཨིན་མས། འགྲན་སེམས་ཀྱི་སྒོ་ལས་ཕ་རོལ་གྱི་གཏམ་སྙན་གྲགས་འདི་ཚུ་རང་གིས་མེདཔ་བཏང་སྟེ་གི་འབད་མི་འདི་ཏེ་ཡོན་ཏན་འདི་ཡོན་ཏན་མེན་ཟེར། ཏེ་ཕྲག་དོག་ཨིན་ཟེར། ཏེ་ང་བཅས་ཀྱི་དྲི་མ་ཅན་ཨིན་ཟེར་ཡོན་ཏན་འདི་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་གནམ་མེད་ས་མེད་རང་ལུ་ག་དེམ་ཅིག་ར་ཡོན་ཏན་ཤེས་རུང་ག་དེམ་ཅིག་ར་མཐུ་དང་རྫུ་འཕྲུལ་ཡོད་རུང་ཏེ་རང་གིས་སྦེ་ཕར་ལོགས་ཀྱི་ཡོན་ཏན་འདི་ཟིལ་གྱིས་གནོན། ཕར་ལོགས་ཀྱི་གཏམ་སྙན་པ་འདི་གཏམ་སྙན་པ་དང་གྲགས་པ་འདི་མེདཔ་བཏང་ནི་གི་དོན་དག་ལུ་འབད་བ་ཅིན་ཏེ་ཡོན་ཏན་སྦེ་མི་བརྩི་ཟེར། དེ་ཚུ་ག་ཡང་སྐྱོན་ཨིན་ཟེར་ཨིན་མས། ད་ཨ་ནི་འབདཝ་ད་ལུ་རང་གི་ཡོན་ཏན་གྱིས་གཞན་གྱི་ཡོན་ཏན་ཕར་སྒྲིབ་ནི་གི་དོན་དག་ལུ་འབད་བ་ཅིན་དེ་གིས་སྦེ་རང་གི་ཡོན་ཏན་འདི་མེདཔ་འགྱོཝ་ཨིན་ཟེར། ཡོན་ཏན་ཟེར་མི་འདི་སྲང་གུ་གཞལ་ཞིནམ་ལས་ང་བཅས་ར་ཨ་ནི་ཅ་ལ་གི་ཡང་ལྕི་བལྟ་དོ་བཟུམ་སྦེ་བལྟ་ནི་གི་གདོང་ཁ་ཅིག་མེན་ཟེར་ཁོ། ཡོན་ཏན་ཟེར་མི་འདི་ད་རང་གི་ཁོང་ལུ་བཞག་ཞིནམ་ལས་རང་རྒྱུད་ཀྱི་ཉོན་མོངས་པ་འདི་འདུལ་ནི་གི་ཆེད་དུ་ཨིན་ཟེར་གསུངས་ནུག་པ་ཏེ། ཨ་ནི་སྦེ་འབདཝ་ད་ལུ་དེ་ལས་ཏེ་དཔེར་ན་ལུ་ཡོན་ཏན་ག་དེམ་ཅིག་ར་ཡོད་རུང་རང་ལུ་ཨ་ནི་བཟུམ་མའི་གི་ཕྲག་དོག་དང་འགྲན་སེམས་ཀྱི་དབང་དུ་ང་རྒྱལ་གྱི་དབང་དུ་ཡར་སོང་པ་ཅིན་དཔེ་བཞག་པ་ཅིན་རང་གི་ལག་པ་ལུ་གནག་དུང་ནང་མར་འགྱོཝ་ད་ལུ་སྨོ། དེ་ལས་ད་ཨ་ནི་ལམ་འདི་མཐོང་ནི་གི་དོན་དག་ལུ་ལག་པ་ལུ་དཀར་མེ་འདྲཝ་ལང་བ་འདྲཝ་ཅིག་འབག་འགྱོ་བ་ཅིན་དེ་ལས་ཏེ་ཨ་ནི་གི་རང་གི་གྱིབ་མ་འདི་གིས་ད་ཨ་ནི་མར་མེ་དང་དེ་ཚུ་གིས་འོད་འདི་སྒྲིབ་དོ་བཟུམ་སྦེ་ཨིན་ཟེར། རང་གི་ཕྲག་དོག་དང་རང་གི་འགྲན་སེམས་འདི་ཚུ་གིས་རང་གི་རྒྱུད་ལུ་ཡོད་པའི་ཡོན་ཏན་འདི་སྒྲིབ་ཨིན་ཟེར། དེ་ལུ་དགོས་པ་ག་ནི་མེད་ཟེར། ང་རྫུ་འཕྲུལ་མི་འགྲན། ཁོང་དང་གཅིག་ཁར་ང་ཁོང་དང་གཅིག་ཁར་འགྲན་ནི་གི་མནོ་བསམ་ཡང་མེད་ཟེར། དེ་བཟུམ་མའི་ལོ་རྒྱུས་ནཱ་མ་སླབ་ཟེར། ཏེ་སྟོན་པ་གིས་ཞལ་གྱིས་བཞེས་མ་བཏུབ་པས། ཏེ་དེ་ལས་ཏེ་ད་རུང་རྒྱལ་པོ་གིས་ཞུ་ཞུཝ་མས། ཏེ་དེ་སྦེ་འདི་མ་པ་འདི་དེ་སྦེ་ཨིན་མས། ང་ཡང་མནོ་བསམ་དེ་སྦེ་བཏང་ཡི། དེ་འབདཝ་ད་མུ་སྟེགས་ཅན་འདི་ཚུ་གིས་ད་ང་ནཱ་ནཝ་ཚ་འབད་མ་ཚུགས་ཟེར་ཨིན་མས། ད་ཨིན་ཅི་མིན་ཅི་ད་ག་དེ་སྦེ་ཨིན་རུང་ཐབས་ཤེས་ཅིག་འདི་སྟོན་དགོ་པས། དེ་འབདཝ་ད་ལུ་ཏེ་ནཱ་སྟོན་པ་ལུ་ང་རྒྱལ་ཕྲག་དོག་འགྲན་སེམས་ཀྱི་སྒོ་ནས་འདུག་ཟེར་མས། ཏེ་ཁོང་གིས་ང་སྡོད་ར་མི་སྟེར་ཟེར། ཏེ་ལོག་ཅི་ར་ཞུཝ་ད་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ཞལ་གྱིས་བཞེས་མི་བཏུབ། ཏེ་དེ་འབདན་ད་རྒྱལཔོ་ཁྱོད་ཐུགས་ཁར་མིན་ནུག། ཏེ་ཁོང་གིས་ཏེ་སྡོད་ར་མ་སྟེར་བ་ཅིན་ཟེར། དེ་ལས་ཏེ་ད་མུ་སྟེགས་འདི་ཚུ་གིས་ད་རྫུ་འཕྲུལ་འགྲན་ནི་རྐྱངམ་ཅིག་གིས་མེན་མས་ལགས། ད་ཁོང་གི་དུས་ཚོད་འདི་ཚུ་ཁོང་གིས་བཟོ། ཏེ་ཞག་བདུན་གྱི་རྒྱབ་ལས་ད་ཨ་ནི་སྦེ་རྫུ་འཕྲུལ་འགྲན་ནི་ཨིན་ཟེར་དུས་བཏབ་སྦེ་ད་ཨ་ནི་སྦེ་ཡར་སོ་ཡི་ཟེརཝ་ད་ལུ་ཏེ་བཅོམ་ལྡན་འདས་ཀྱིས་ཏེ་ད་དུས་ཚོད་ཀྱི་ཐད་དུ་གསུངས་ཟེར་ཏེ་ཏེ་སངས་རྒྱས་ཀྱིས་གསུངམ་མས། རྒྱལ་པོ་དུས་ཚོད་འདི་ང་ར་གིས་ཤེས་ཟེར་ཨིན་མས། ཏེ་ག་དེ་སྦེ་ར་ཨིན་རུང་ཏེ་ག་ཏེ་ཏེ་ད་ང་བཅས་རྫུ་འཕྲུལ་འགྲན་ནི་ཨིན་རུང་ཆོ་འཕྲུལ་འགྲན་ནི་ཨིན་རུང་ད་ཨ་ནི་གི་ཏེ་ས་ཆ་ཅིག་ནང་ལུ་ཏེ་ཁྱོད་ར་ཕྱག་དར་རྐྱབ་གཙང་མ་བཟོ་ཨ་ནི་སྦེ་འབད་ནི་མས་ཟེར། ཏེ་ད་རྒྱལ་པོ་གཟུགས་ཅན་སྙིང་པོ་ལུ་དེ་སྦེ་བཀའ་གནང་ད་ནུག་སྟོན་པ་གིས། ཏེ་བཀའ་གནང་སྦེ་སྦེ་ཏེ་རྒྱལ་པོ་གིས་ཏེ་ཕྲང་ཕྲང་དེ་ལས་ཏེ་ད་འབདན་ཡ་ང་བཅས་གནམ་མེད་ས་མེད་དུས་ཚོད་མེད་སྨ་རེ། ད་ཉིནམ་བདུན་གྱི་རྒྱབ་ལས་ཏེ་འོ་དེ་གི་སྟོན་པ་འདྲེ་དྲུག་དང་ཏེ་བདག་ཅག་གི་སྟོན་པ་རྫུ་འཕྲུལ་འགྲན་ནི་ཨིན། ད་ཁྱེད་ཀྱིས་བཅའ་སྒྲིག་རྐྱབ་ཟེར། ད་ཨ་ནཱ་ལུ་ཏེ་ཕྱག་དར་འདི་ཚུ་རྐྱབ། ཏེ་སྟོན་པ་བཅོམ་ལྡན་འདས་བཞུགས་སའི་གི་སེང་གེ་གི་ཁྲི་འདི་ཚུ་བཤམས། ཏེ་ང་བཅས་ར་ནཱ་ཆོས་གནང་རནམ་ད་གི་བཅའ་སྒྲིག་རྐྱབ་ནི་ཡོད་མེན་ན། ཨ་ནི་བཟུམ་སྦེ་རྒྱལ་མཚན་བ་དན་དང་སྤྱན་གཟིགས་འདི་ཚུ་བཀོད། ད་ཨ་ནི་སྦེ་རྒྱལ་འགོང་ཟེར་བཀའ་གནང་སྦེ་སྦེ་དེ་ལས་ཏེ་ཆོ་འཕྲུལ་འགྲན་པའི་གི་དུས་ཐམས་ཅད་ཀྱི་ཏེ་ཆ་མཉམ་གྱི་ཏེ་མཐོང་ནི་གི་དོན་དག་ལུ་ཆ་མཉམ་ལུ་ཏེ་བརྡ་བཏང་། ད་སྦེ་ཉིནམ་བདུན་གྱི་རྒྱབ་ལས་ཏེ་ད་སྟོན་པ་མུ་སྟེགས་སྟོན་པ་སྡེ་དྲུག་དང་ཏེ་བདག་ཅག་གི་སྟོན་པ་ཏེ་ད་རྫུ་འཕྲུལ་འགྲན་ནི་ཨིན་ཟེར། ད་ཨ་ནི་ཆོ་འཕྲུལ་གྱི་བསྟོད་པ་ནང་ལུ་ཁོ་ར་ཡང་ཨ་ནི་སྦེ་འདུག་པ་སྨོ་ལགས། རྩོད་པའི་དུས་མཛད་ཐུབ་པའི་དབང་པོ་ཡིས། རྒྱལ་པོའི་ཁབ་ནས་ཡངས་ཅན་ཀོ་ཤམྦྷི། བར་ཁྱིམ་དང་ནི་ཐེག་ཆེན་ཤྲཱི་རི་དང་། མཉན་ཡོད་གནས་སུ་རིམ་པར་གཤེགས་ལ་འདུད་ཟེར་མི་ད་ཨ་ནི་སྟོན་པ་གིས་ཕར་གོ་ལུ་རིམ་པ་བཞིན་དུ་གནས་ལས་གནས་གནས་ལས་གནས་སྤོ་སྟེ་བྱོན་ནུག་པ་ཏེ། ད་ཨ་ནི་འབདཝ་ད་ལུ་ཏེ་ཧེ་མ་འབད་བ་ཅིན་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་ཡར་རྒྱལ་པོའི་གི་ཁབ་ལུ་སྦེ་ཏེ་ཡར་སྦེ་དེམ་འབད་ནི་སྦེ་ཏེ་འབད་ནུག་པ་སྨོ། བཀའ་ཡང་གནང་ད་ནུག། དེ་འབདཝ་ད་དུས་འདི་ཁོ་ར་གིས་གསུངས་ནུག་པ། ད་དུས་འདི་ང་ར་གིས་ཏེ་ད་ང་དུས་མཁྱེན་ཟེར། ཏེ་དུས་འདི་ང་ར་གིས་ཤེས་ཟེར་གསུངས་སྦེ་སྦེ། ད་ཨ་ནི་སྦེ་ཏེ་ད་ཉིནམ་བདུན་གྱི་རྒྱབ་ལས་ཏེ་མུ་སྟེགས་ཀྱི་སྟོན་པ་སྡེ་དྲུག་དང་གཅིག་ཁར་དེ་ལས་ཏེ་ཆོ་འཕྲུལ་འགྲན་ནི་ཨིན་ཟེར། ཏེ་ད་ཨ་ནི་སྦེ་སྦེ་ཏེ་ཆ་མཉམ་ར་ཕར་བཅའ་སྒྲིག་རྐྱབ། ཏེ་མུ་སྟེགས་ཀྱི་སྟོན་པ་སྡེ་དྲུག་འདི་ཚུ་ཡང་ག་ཡང་ཏེ་འབདཝ་ད་ཞག་བདུན་ཟེར་ལང་མི་གི་ཏེ་ནངས་པ་ལང་ནི་ཟེར་བ་ཅིག་ད་རུང་འོང་ནི་མས་ལགས། ཏེ་དགེ་སློང་དགེ་འདུན་གྱི་སྡེ་དང་བཅས་པ་རྒྱལ་པོའི་ཁབ་ལུ་བཞུགས་མ་བཏུབ་པས། ཕར་ཡངས་པ་ཅན་ལུ་བྱོན་སོང་ནུག་ལགས། ཡངས་པ་ཅན་ལུ་བྱོན། དེ་ལས་ཡངས་པ་ཅན་བྱོན་མི་འགོ་ལས་ཏེ་ཡངས་པ་ཅན་གྱི་ཏེ་ལི་ཙ་བི་འདི་ཚུ་གིས་ཏེ་ད་དེ་བཞིན་གཤེགས་པ་ང་བཅས་ནཱ་ལུ་བྱོན་དོ་ཟེར་གནམ་མེད་ས་མེད་ཀྱི་ཏེ་བསུ་བ་སེར་སྦྲེང་འབད། ཏེ་ད་ཨ་ནི་སྦེ་འབད། དེ་ལས་ཏེ་མུ་སྟེགས་ཀྱི་སྟོན་པ་སྡེ་དྲུག་འདི་གིས་དགེ་སྦྱོང་གཽ་ཏ་མ་དང་ཁོང་ཏེ་ད་རྫུ་འཕྲུལ་འགྲན་འདི་གིས་ཏེ་རྫུ་འཕྲུལ་ང་བཅས་ལུ་མ་ཐུབ་ཟེར་སླབ་པ་ཅིན་མི་ག་གིས་ཡིད་མ་ཆེས། ད་ལྟོ་རྫུ་འཕྲུལ་འགྲན་ར་མ་འགྲན། དེ་བ་འདི་ད་ཆོ་འཕྲུལ་འགྲན་པའི་གི་དུས་ལུ་བབ་ད་ལུ་ད་ཁོང་ང་བཅས་ད་འདྲོག་སྟེ་གིས་བྱོག་སྟེ་གིས་ཕར་ཡངས་པ་ཅན་ལུ་ཡར་སོ་ཡི་ཟེར་ཏེ་དེ་ལས་གཏམ་འདི་ཚུ་ཨ་ནི་སྦེ་བཏང་བཏངམ་མས་ཏེ། ཏེ་ཨིན་མས། དེ་ལས་ང་རྒྱལ་ལྷག་པ་སྐྱེས་ཏེ་ཁོང་ཝའི་ད་འབདན་ཁོ་བྱོག་ཡར་སོ་ནུག། ཁོ་གིས་ང་བཅས་ལུ་འབད་ཚུགས་འདྲཝ་ཅིག་ནི་མིན་ནུག་མནོ། ཏེ་གནམ་མེད་ས་མེད་ཀྱི་ཏེ་ང་རྒྱལ་ཧེ་མ་ལས་ཡོད་པའི་གུ་ཡར་བྲལ་བཅུག་སྟེ། དེ་ལས་ཏེ་དེ་ལས་ནཱ་ལས་སྦེ་འབད་ཞིནམ་ལས་ཏེ་ཁོང་ཡང་ང་རྒྱལ་ལྷག་པ་སྐྱེས། དེ་ལས་ཁོང་རའི་གི་ཕྱག་ཞུ་མི་ཚུ་དང་བཅས་པའི་ལྕགས་རི་འདི་ཚུ་ཅ་ལ་འདི་ཚུ་འབག། དེ་ལས་ཕར་སངས་རྒྱས་ཀྱི་ཤུལ་ཤུལ་བདའ་ད་ཡངས་པ་ཅན་ལུ་འགྱོ་འགྱོཝ་མས་ཏེ། སངས་རྒྱས་ཀྱི་ཤུལ་བདའ་བདའ་སྟེ་ཏེ། དེ་ལས་རྒྱལ་པོ་གཟུགས་ཅན་སྙིང་པོ་ཡང་དེ་ལས་ཏེ་ཁོ་རའི་གི་ཏེ་དེ་ལས་རྟ་དང་ཤིང་རྟ་ཏེ་ཁོ་ར་ག་ཅི་ལོ་ཐེག་པ་500་ཟེར་མི་འབདཝ་ད་རྟ་གླང་ཆེན་ཤིང་རྟ་དང་བཅས་པ་500་འཁོར་ཁྲི་ཕྲག་14་ལོ་ཕར་མི་འབུམ་གཅིག་དང་ཁྲི་བཞི། དེ་ལས་མཆོད་པའི་གི་ཡོ་བྱད་འདི་ཚུ་མ་བཏུབ་བཏུབ་སྦེ་འབག་སྟེ་གིས་སྦེ་ཏེ་སྟོན་པ་བཅོམ་ལྡན་འདས་ཀྱི་ཤུལ་ཤུལ་བདའ་སོང་། ད་རུང་སྟོན་པ་དྲུག་གིས་ཏེ་ལི་ཙ་བི་འདི་ཚུ་ལུ་ཕར་ཡངས་པ་ཅན་གྱི་ལི་ཙ་བི་འདི་ཚུ་ལུ་གཽ་ཏ་མ་དང་ང་བཅས་ཉིནམ་བདུན་གྱི་རྒྱབ་ལས་ཏེ་ཆོ་འཕྲུལ་འགྲན་ནི་ཨིན་ཟེར་ཨིན་མས། ད་ཨ་ནི་སྦེ་འབད། ཏེ་ལི་ཙ་བི་འདི་ཚུ་གིས་དེ་ལས་ཏེ་ད་སྟོན་པ་དྲུག་ནཱ་མཐོང་ནུག། ཉིནམ་བདུན་གྱི་རྒྱབ་ལས་ཏེ་ནཱ་རྫུ་འཕྲུལ་འགྲན་ནི་ཟེར་ཨིན་མས་ཟེར་ལི་ཙ་བི་འདི་ཚུ་གིས་ཏེ་བདག་ཅག་གི་སྟོན་པ་ལུ་ཞུཝ་ད་བདག་ཅག་གི་སྟོན་པ་གིས་ང་དུས་མཁྱེན་ཟེར་གསུངས་མི་ཟེར་མས། དུས་ང་ར་གིས་ཤེས་ཟེར། དེ་ལས་ད་ནངས་པ་རྫུ་འཕྲུལ་འགྲན་ནི་ཟེར་ཡངས་པ་ཅན་ལུ་ད་རིས་ཁོང་ཕར་བཅའ་སྒྲིག་རྐྱབ་ཚར་ནུག་པ་ཏེ་ལི་ཙ་བི་ཚུ་གིས། ད་རུང་བཅོམ་ལྡན་འདས་ཀྱིས་ཡངས་པ་ཅན་ལས་ཀོ་ཤམ་བི་ཟེར་མི་ནང་ལུ་བྱོན་སོང་ནུག་ལགས། ཀོ་ཤམ་བི་ཟེར་མི་ནང་དེ་ནང་ལུ་ཀོ་ཤམ་བི་གི་རྒྱལཔོ་ཤ་བ་ཅན་ཟེར་ཨུ་ཏྲ་ཡ་ན་ཟེར་སླབ་མས། ད་ཨ་ནི་བློན་པོ་དང་བཅས་པ་གིས་ད་དེ་བཞིན་གཤེགས་པ་ལུ་གསོལ་བ་འབད། ཏེ་ལི་ཙ་བི་འདི་ཚུ་ཡང་དེ་ལས་རྒྱལ་པོ་གཟུགས་ཅན་སྙིང་པོ་དང་འདི་ཚུ་ཡང་དེ་ལས་ཏེ་ཡངས་པ་ཅན་ལས་ཕར་ཀོ་ཤམ་བི་ལུ་ཁོང་ཡང་འགྱོཝ་མས། ཏེ་ཤུལ་ཤུལ་བདའ་སྟེ་གིས་སྟོན་པའི་གི་ཤུལ་ཤུལ་བདའ། མུ་སྟེགས་ཀྱི་སྟོན་པ་སྡེ་དྲུག་འདི་གིས་ཏེ་ཤུལ་ཤུལ་བདའ་སྟེ་ཕར་འགྱོ། ད་ཨ་ནཱ་ལུ་ཏེ་དེ་ནང་ལུ་སྟོན་པ་དྲུག་གིས་སྔར་བཞིན་ད་རུང་ཏེ་ཞུ། ཏེ་ཕར་རྒྱལ་པོ་ཨུ་ཏྲ་ཡ་ན་ལུ་ཏེ་ད་ང་བཅས་ཉིནམ་བདུན་གྱི་རྒྱབ་ལས་ཏེ་སྟོན་པ་དང་གཅིག་ཁར་ཆོ་འཕྲུལ་འགྲན་ནི་ཨིན། ནཱ་ཚུན་ཚོད་གཞན་ཧེ་མ་ཕར་རྒྱལ་པོའི་ཁབ་ལུ་འབད་ནི། ཏེ་ཁོ་གིས་ཨ་ནི་སྦེ་བྱོག་བྱོནམ་མས་ཟེར། གནམ་མེད་ས་མེད་ཀྱི་གཏམ་ད་ཨ་ནི་སྦེ་ཞུ། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ནཱ་ལས་མར་དོན་དག་ག་ཡང་ཅོག་ར་འཐད་ལགས། ཏེ་ང་བཅས་ར་ག་ཡང་ར་དེ་ལས་ཏེ་ནངས་པ་ཏེ་ད་ག་ཅི་ལོ་ཀོ་ཤམ་བི་ལུ་རྫུ་འཕྲུལ་འགྲན་ནི་ཟེར་བ་ཅིན་ད་རིས་ལས་ཏེ་སྟོན་པ་བཅོམ་ལྡན་འདས་ཀྱིས་ཡུལ་ཝ་ག་ར་ཟེར་མི་ནང་ཝ་ཁྱིམ་ཟེར་འདུག་ཟེར་མས། ཝ་ག་ར་ཟེར་མི་ནང་ལུ་བྱོན་སོང་ནུག་ལགས། ད་ཨ་ནཱ་ལུ་རྒྱལ་པོ་ཤིང་ཙ་དཱ་ལ་ཟེར་མི་འདི་ཡོད་པས། ད་ཨ་ནི་བློན་པོ་དང་བཅས་པ་གིས་ད་སྟོན་པ་འཁོར་དང་བཅས་པ་ལུ་བསུ་བ་སེར་སྦྲེང་གི་སྒོ་ནས་འབད། ད་ཨ་ནི་གི་ཚེ་ནང་ལུ་ཏེ་ཕར་ལས་ཚུར་ད་ང་བཅས་ར་རྒྱལ་པོའི་ཁབ་ཀྱི་གཟུགས་ཅན་སྙིང་པོ་སྨོ། ཏེ་ལི་ཙ་བི་གཞོན་ནུ་འདི་ཚུ། དེ་ལས་ཀོ་ཤམ་བི་གི་རྒྱལ་པོ་ཨུ་ཏྲ་ཡ་ན་དང་བཅས་པ་ད་ག་ཡང་ཚུར་ཤུལ་ཤུལ་བདའ་འོང་། ད་ཨ་ནཱ་གི་ཏེ་རྒྱལ་པོ་ཤིང་ཙ་དཱ་ལ་གིས་དེ་ལས་ཏེ་ད་དེ་ནང་ལུ་སྟོན་པ་ལུ་བསུ་བ་སེར་སྦྲེང་གི་སྒོ་ནས་འབད། ད་ཨ་ནཱ་ག་ཡང་དེ་ནང་འཛོམས། དེ་ལས་ཏེ་ད་ཨ་ནཱ་ལས་འབད་ཞིནམ་ལས་ད་རུང་དེ་ནང་ལུ་ཆོ་འཕྲུལ་ཉིནམ་བདུན་གྱི་རྒྱབ་ལས་འགྲན་ནི་ཟེར་མུ་སྟེགས་པ་འདི་ཚུ་གིས་ཏེ་ག་ཅི་ལོ་གྲོས་བཏབ། ཨ་ནི་འབདཝ་ད་སྟོན་པ་བཅོམ་ལྡན་འདས་ཀྱིས་ཆོ་འཕྲུལ་ནངས་པ་འགྲན་ནི་ཟེར་ད་རིས་ལས་ར་དགེ་སློང་དགེ་འདུན་གྱི་སྡེ་དང་བཅས་པ་ཕར་ཡུལ་ཐེག་ཆེན་ཤྲཱི་ཟེར་མི་ནང་ལུ་བྱོན་སོང་ནུག་ལགས། ཙམ་པ་ཀ་ཟེར་འདུག་ཟེར་མི་ལ་ལུ་ཅིག་ནང་ད་ཨ་ནི་ནང་བྱོན་སོང་ནུག། ད་ཨ་ནི་སྦེ་འབད། དེ་ལས་ད་ཨ་ནི་གི་ཡུལ་ཐེག་ཆེན་ཤྲཱི་གི་ཏེ་རྒྱལཔོ་འདི་ཨིནྡྲ་ཝར་མི་ཟེར་མི་འདི་མས་ལགས། དེ་ནང་གི་རྒྱལཔོ་འདི་ཚུ་གིས་ཏེ་ད་སྟོན་པ་ལུ་བསུ་བ་འབད། ད་ཨ་ནི་གི་ཚེ་ནང་ལུ་ཏེ་དེའི་ཤུལ་ཤུལ་ད་ད་རུང་ཡར་ལས་མར་གྱི་རྒྱལ་པོ་ཤིང་ཙ་དཱ་ལ་སོགས་པ་འཁོར་ཁྲི་ཕྲག་དང་བཅས་པ་གཟུགས་ཅན་སྙིང་པོ་ཨུ་ཏྲ་ཡ་ན་ད་རྒྱལཔོ་འདི་ཚུ་ཡང་རིམ་པ་བཞིན་དུ་སྦེ་ཏེ་ད་ཨ་ནི་སྦེ་ཏེ་ཚུར་ཏེ་ད་ཐེག་ཆེན་ཤྲཱི་ལུ་ཏེ་དེ་སྦེ་འོང་། དེ་ལས་ཏེ་ཡུལ་དེ་གི་རྒྱལ་པོ་གིས་ཏེ་དགེ་སྦྱོང་གཽ་ཏ་མ་ལུ་དེ་ལས་ཏེ་ད་ཞུ་གནང་ཟེར། ཏེ་མུ་སྟེགས་སྟོན་པ་སྡེ་དྲུག་འདི་གིས་ད་ང་བཅས་ནཱ་ཚུན་ཚོད་མཐོང་ཡི་ཟེར། རྒྱལ་པོ་ཤིང་ཙ་དཱ་ལ་ལུ་ད་ང་བཅས་དགེ་སྦྱོང་གཽ་ཏ་མ་དང་གཅིག་ཁར་ཏེ་ད་རྫུ་འཕྲུལ་འགྲན་ནི་ཡོདཔ་ཅིག་སྦེ་དེ་སྦེ་འབད་དགོ་པས་ཟེར། ད་དེ་ལས་རྒྱལ་པོ་གིས་བཅོམ་ལྡན་འདས་ལུ་ཞུཝ་ད་བཅོམ་ལྡན་འདས་ཀྱིས་ང་དུས་མཁྱེན་ཟེར། ཏེ་བཅོམ་ལྡན་འདས་ཀྱིས་ཕར་མཉན་ཡོད་ལུ་ཡར་བྱོན་སོང་ནུག། དེ་ལས་མཉན་ཡོད་ལུ་བྱོན། དེ་ལས་སྟོན་པ་དྲུག་པོ་ང་རྒྱལ་གནམ་མེད་ས་མེད་སྐྱེས་ཏེ་པའོ་ད་རྒྱལ་པོ་གཟུགས་ཅན་སྙིང་པོ་ཏེ་ད་དགེ་སྦྱོང་གཽ་ཏ་མ་དང་གཅིག་ཁར་ང་བཅས་རྫུ་འཕྲུལ་ འདྲེན་བཅུག་པ་ཡི། ད་ཁྱོད་ཀྱིས་ལེགས་ཤོམ་སྦེ་ཞུ། ཏེ་སོ་སོ་ཁྱོད་ཅིག་མ་བྱོན་ཟེར་ཞུ་ཟེར་ཨིན་མས། དེ་ལས་ཨ་ནི་སྦེ་ཏེ་རྒྱལ་པོ་གཟུགས་ཅན་སྙིང་པོ་ཡིབ་སྟེ་ཏེ་ཁོང་གིས་མུ་སྟེགས་སྟོན་པ་སྡེ་དྲུག་དེ་དེ་ཁ་ལས་གནམ་མེད་ས་མེད་ང་རྒྱལ་ཡར་བྲལ་ཏེ་གི་སྦེ། དེ་ལས་རྒྱལ་པོ་གཟུགས་ཅན་སྙིང་པོ་ཡང་དགོངསམ་ཁྲེལ། ཁྱེད་ཀྱིས་འདི་མཚམས་ཚོད་ནེ་ཅིག་སྦེ་བཞག། ད་ལྟོ་ར་ང་ཁྱེད་ཆ་ཁྱབ་ང་ག་ཏེ་སྡོད་ནི་མེད་པའི་སྟོན་བཏང་འོང་སྨ་རེ་ཟེར་ཨ་ནི་སྦེ་འབད། དེ་ལས་ཏེ་དེ་ལས་མུ་སྟེགས་སྟོན་པ་སྡེ་དྲུག་དེ་ཙིགཔ་ཟ། གཟུགས་ཅན་སྙིང་པོ་དེ་ཨ་ནི་སྦེ་ར་ཨིན། ཁོ་དགེ་སྦྱོར་གོ་བཏང་མ་འདུག་གོ་རེ་ཟེར་ར་མེད་ཟེར་སྨོ་ཤིག་ཟེར། དེ་ལས་ཏེ་ཕར་དེ་བ་དེ་རྒྱལ་པོ་གཞན་ཅིག་ལུ་ཞུ་གེ། ཝཱ་ར་ཎ་སི་གི་རྒྱལ་པོ་གསལ་རྒྱལ་ལུ་ཞུ་བ་ཅིན་དྲག་ནི་མས། རྒྱལ་པོ་གསལ་རྒྱལ་འདི་ཁོ་ཨ་ནི་བཟུམ་ཆགས་སྡང་མེད་ཟེར་སླབ་དེས། ཁོ་གིས་ཕྲང་སྟེ་གསུངས་ཟེར། དེ་ལས་ཏེ་རྒྱལ་པོ་གསལ་རྒྱལ་འབད་སར་སོང་། ཏེ་རྒྱལ་པོ་ལུ་ཞུ་ཞུཝ་མས་ཁོང་གིས། ད་དགེ་སྦྱོར་གོའུ་ཏ་མ་དང་ང་བཅས་ཆོ་འཕྲུལ་འགྲན་ནི་སྦེ་ཨིན་ཟེར། ཏེ་ད་ང་བཅས་ཆོ་འཕྲུལ་འགྲན་རནམ་ད་ར་ད་ག་དེམ་ཅིག་འགྱོཝ་སྨོ་ཟེར། ཆོ་འཕྲུལ་འགྲན་རནམ་ད་ར་ཏེ་ཁོ་གིས་བྱོག་སྟེ་གི་སྦེ་ད་ནཱ་ཚུན་ཚོད་ཐོན་ཡི་ཟེར། ཨིན་མས། ད་མི་མང་ཤོས་ཅིག་ད་ནཱ་རྒྱལཔོ་ཁྱོད་རའི་གི་རྒྱལ་ཁབ་ནང་ལུ་ད་ཨ་ནི་སྦེ་འོང་སྟེ་སྡོད་ཡི་ཟེར། ཏེ་ད་རྒྱལཔོ་ཁྱོད་ཀྱིས་སྦེ་ད་སྟོན་པ་ལུ་ཞུ་ཞིན་ན་ཨིན་མས། ཏེ་ད་ང་བཅས་ཆོ་འཕྲུལ་ནཱ་འགྲན་ནི་ཡོདཔ་ཅིག་སྦེ་འབད་གནང་ཟེར། དགེ་སྦྱོར་གོའུ་ཏ་མ་རྒྱལ་བ་ཅིན་ང་བཅས་ཁོ་གི་འོག་ལུ་འཛུལ། ཆོས་ལུགས་དང་བཅས་པ་ཆ་མཉམ་ཁོ་གི་ཏེ་འོག་ལུ་འཛུལ་ནི་ཨིན་ཟེར། ང་བཅས་རྒྱལ་བ་ཅིན་ཁོ་ཡང་ང་བཅས་ཀྱི་འོག་ལུ་ཨ་ནི་སྦེ་ར་འཛུལ་དགོ་ཟེར། དེ་ལས་ད་ཨ་ནི་སྦེ་རྒྱལ་པོ་གསལ་རྒྱལ་ལུ་ཨ་ནི་སྦེ་ཞུཝ་ད་ཏེ་རྒྱལཔོ་གསལ་རྒྱལ་གྱིས་དྲག་སྟེ་ཁོང་བལྟ་སྟེ་ཏེ་རྒྱལ་པོ་གིས་གསུངམ་མས་ཟེར་མས། བཅོམ་ལྡན་འདས་ཟེར་མི་འདི་ངོ་མཚར་ཆེ་བ་ཡོན་ཏན་བསམ་གྱིས་མི་ཁྱབ་པ་ཨིན་ཟེར། ཝའེ་ཏེ་ད་ཁྱེད་བཟུམ་ག་ནི་མ་ཤེས་པའི་གི་མི་ལྐུགས་པ་ཅིག་གིས་ཏེ་ཆོས་ཀྱི་རྒྱལ་པོ་ཆེན་པོ་སངས་རྒྱས་བཅོམ་ལྡན་འདས་དང་གཅིག་ཁར་ཆོ་འཕྲུལ་འགྲན་ནི་ཟེརཝ་ད་ལུ་ང་འདི་ཏེ་དགོད་བྲ་ཡི་སྨ་རེ་ཟེར། ང་ཁྱེད་ཕམ་འོང་མནོ་སྟེ་གི་ཨིན་ཟེར། ང་སངས་རྒྱས་ཀྱི་ཆོས་བཟུམ་མེན་ཟེར། དེ་སྦེ་མ་འབད་ཟེརཝ་ད་ལུ་དེ་ལས་ད་རྒྱལ་པོ་གསལ་རྒྱལ་ད་འབདན་དགེ་སྦྱོར་གོའུ་ཏ་མ་གི་འོག་ལུ་འཛུལ་སོ་ནུག། ཁོ་ཡང་ལེགས་ཤོམ་ཚོར་མི་ནུག་ཟེར། དེ་ལས་ཏེ་ཨ་ནི་སྦེ་ཏེ་ཁོང་གིས་ཨ་ནི་སྦེ་ཞུཝ་ད་ལུ་ཏེ་རྒྱལ་པོ་གིས་བཏུབ་པས་ཟེར། ང་གིས་བཅོམ་ལྡན་འདས་ལུ་ཏེ་ང་གིས་ཞུ་འོང་། དེ་འབདཝ་ད་ལུ་ཏེ་ད་དང་པ་ཁྱེད་ར་ཕམ་ཅིག་མེན་རང་ཕམ་ཤོས་ར་ཁྱེད་ར་འོང་། ང་འབད་བ་ཅིན་ད་ལྟོ་ར་མི་བཞག་མི་དྲག་ག་ཟེརཝ་ད་ཁྱད་མེད། ཡར་ཞུ་ཤིག་ཟེར། ཁྱེད་ར་ཁྱོད་ཀྱི་འགན་ཁུར་འདི་ཡར་སྟོན་པ་ལུ་ཞུ་དགོ་པས་ཟེར། ཆོ་འཕྲུལ་འགྲན་ནི་ཡོདཔ་ཅིག་སྦེ། ཆོ་འཕྲུལ་འགྲན་ནི་འདི་ང་བཅས་ཀྱི་འགན་ཁུར་ཨིན། ནཱ་ཐུགས་ཚ་གྱང་མ་བཞེས་ཟེར། ད་ཨ་ནི་སྦེ་ཏེ་རྒྱལ་པོ་གསལ་རྒྱལ་གྱིས་སྟོན་པ་བཅོམ་ལྡན་འདས་ཀྱི་སྐུ་མདུན་སོང་ཕྱག་ཐལ་མོ་སྦྱར་ཏེ་གི་སྦེ་ཞུ་ཞུཝ་མས། ད་མུ་སྟེགས་ཀྱི་སྟོན་པ་སྡེ་དྲུག་གིས་ད་ཨ་ནི་སྦེ་ཨིན་པས། ད་ཆོ་འཕྲུལ་འདི་ཨིན་ཅི་མིན་ཅི་འགྲན་དགོ་པས། ད་ང་ལུ་ཡང་དགའཝ་ར་མེད་ཟེརཝ་ད་ལུ་ཏེ་ད་སྟོན་པ་བཅོམ་ལྡན་འདས་ཀྱིས་རྒྱལ་པོ་གསལ་རྒྱལ་ལུ་གནང་མ་པ་ད་འགྲོ་བ་རྣམས་ཆོས་ལ་བསྐུལ་ཕྱིར། ད་ཆོས་ཀྱི་བྱེ་བྲག་ད་ཆོ་འཕྲུལ་འདི་ཚུ་ཡང་ཏེ་ད་ང་བཅས་ར་སངས་རྒྱས་ཀྱི་ཏེ་མཛད་པ་འཕྲིན་ལས་ཀྱི་ཆ་ཤས་ཅིག་ཨིན་པས་སྨོ། ད་ཨ་ནི་ཆོ་འཕྲུལ་སྟོན་ཏེ་འབད་དགོ་པས་ཟེརཝ་ད་ཏེ་ཨ་ནི་སྦེ་གསལ་རྒྱལ་གྱིས་ཨ་ནི་སྦེ་ཞུཝ་ད་ཏེ་སྟོན་པ་བཅོམ་ལྡན་འདས་ཀྱིས་གསུངམ་ཨིན་པས། རྒྱལ་པོ་ཟེར། ང་འདི་ང་ར་འདི་ལོག་སྟེ་ང་རའི་གི་དགེ་སློང་འདི་ཚུ་ལུ་སླབ་ཨིན་ཟེར། ཁྱིམ་པ་ལུ་རྫུ་འཕྲུལ་ང་ར་དགེ་སློང་ཨིན་རུང་སློབ་མ་ཨིན་རུང་སྦྱིན་བདག་ཨིན་རུང་ཁྱེད་ཀྱིས་རྫུ་འཕྲུལ་སྟོན་ཟེར་སླབ་ནི་མེད་ཟེར་ཁོང་ལུ། དགེ་བ་འདི་མ་བཅོམ་ཤིག་ཟེར། སྡིག་པ་འདི་བཤགས་ཤིག་ཟེར། ང་ཁོང་ལུ་དེ་སྦེ་སླབ་ཨིན་ཟེར། ང་དེ་བཟུམ་འབད་ནི་མེད་ཟེརཝ་ད་ལུ་ཏེ་རྒྱལ་པོ་གསལ་རྒྱལ་གྱིས་ཉན་མ་བཏུབ་པར་ད་མ་པ་འདི་དེ་སྦེ་ཨིན་པས། ཨིན་རུང་ཏེ་ད་རེས་ཀྱི་འདི་ད་མནོ་བསམ་ཅིག་ལས་བཏང་པ་ཅིན་གནམ་མེད་ས་མེད་ཀྱི་གནད་ཁག་ཆེན་པོ་ཅིག་འདུག། ཏེ་ང་བཅས་ར་ཏེ་སངས་རྒྱས་ཀྱི་བསྟན་པ་འདི་ཏེ་ཡར་གནམ་མེད་ས་མེད་ཆེས་ཆེ་བ་སྦེ་གོང་དུ་བཀུར་དགོ་པ་ཅིན་དེ་ཁག་ཆེ་ཟེརཝ་ད་ལུ་ཏེ་ལན་གསུམ་གྱི་བར་དུ་ཞུཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་རྒྱལ་པོ་གསལ་རྒྱལ་ལུ་གསུངམ་མས་ལགས། ད་བཏུབ་པས། དེ་འབད་བ་ཅིན་ད་དེ་གུ་ལས་ཕར་མཉན་ཡོད་ལུ་ལྷོད་སོ་ནུག་པ་སྨོ་ཤིག་ལགས། ད་མཉན་ཡོད་ལུ་ལྷོད་འབད་ཞིནམ་ལས་ཏེ་རྒྱལ་པོ་གསལ་རྒྱལ་ལུ་དེ་ལས་ཏེ་ད་བཏུབ་ཟེར། ད་དེ་སྦེ་ར་ཁོང་གིས་ཉན་མི་བཏུབ་ཟེར་བ་ཅིན་ད་ཨ་ནི་མཉན་ཡོད་ཀྱི་གནས་འདི་ནང་ལུ་དེ་ལས་ཧེ་མ་གི་སངས་རྒྱས་འདི་ཚུ་གི་དུས་ནང་ལུ་ཆོ་འཕྲུལ་སྟོན་པའི་གི་གནས་ཨིན་པས་ཟེར། ད་ཉིནམ་བདུན་གྱི་རྒྱབ་ལས་ཏེ་ད་ང་བཅས་ཆོ་འཕྲུལ་འགྲན་ནི་ཨིན་ཟེར། ད་ཁྱོད་ར་སྐྱེ་བོ་འདི་ཚུ་ཡང་ཏེ་ག་ཏེ་གི་མི་ཡོད་རུང་མདའ་བཏང་ནི་ཡོད་རུང་བཏང་སྨ་རེ་ཟེར། ད་ཨ་ནི་སྦེ་བཀའ་གནང་སྦེ་ཏེ་ཞག་བདུན་ལས་ཏེ་ད་རྒྱལཔོ་ཁྱོད་ར་གིས་ཏེ་དེ་སྦེ་སླབ་དོ་བཟུམ་སྦེ་ད་བཅའ་སྒྲིག་འདི་ཚུ་ཡང་ས་ཕྱོགས་ག་ཏེ་འབད་རུང་ཏེ་ལེགས་ཤོམ་སྦེ་བཅའ་སྒྲིག་ཅིག་ཁྱོད་ཀྱིས་རྐྱབ་འབད་ད་ཟེར། དེ་ལས་ཏེ་ད་འབདན་ཏེ་དེ་ལས་ཏེ་རྒྱལ་པོ་གསལ་རྒྱལ་ཨ་ཙི་ཙི་ཏེ་སེམས་བག་ཆགས། དེ་མེན་ཏེ་མུ་སྟེགས་སྟོན་པ་སྡེ་དྲུག་འདི་ཚུ་དགའཝ་མེད་པར་ག་ལས་གང་བྱུང་ད་དེ་ལས་སྟོན་པ་གིས་ཞལ་གྱིས་བཞེས་འབད་ཞིནམ་ལས་ཏེ་ཕར་མུ་སྟེགས་སྟོན་པ་སྡེ་དྲུག་འབད་སར་དེ་ལས་ཅིག་བྱོན་མ་ཡ། ཏེ་ད་འབདན་ཐད་རི་བ་རི་ཨིན་སྨ་རེ། སྟོན་པ་གིས་ཞལ་གྱིས་བཞེས་ཤིག། ད་ཉིནམ་བདུན་གྱི་རྒྱབ་ལས་དེ་ལས་ཏེ་ད་ཁྱེད་དང་གཅིག་ཁར་ཆོ་འཕྲུལ་འགྲན་ནི་སྦེ་ཏེ་དུས་ཚོད་ཨ་ནི་སྦེ་གསུངས་ཏེ་ཟེར་འབདཝ་ད་ལུ་དེ་ལས་ཏེ་ད་མུ་སྟེགས་སྟོན་པ་ཏེ་ཉིནམ་བདུན་འདི་ཧེ་མ་ལས་ཞག་ལེ་ཤ་རྫོགས་ཡོད་པ་ཏེ། སྟོན་པ་སྡེ་དྲུག་གིས་མནོ་ཡི་མནོ་སླབ་ཡི་ཟེར་མས་པ་ཏེ། ད་རྫུ་འཕྲུལ་སྟོན་ནི་གུ་ལྷོདཔ་ད་ཞག་ཕར་ཕར་ར་ཕུལ་འབད་མི་འདི་ཡང་ན་ཁོ་བྱོག་འགྱོ་ནི་ཅིག་དང་ཡང་ན་ད་རྒྱབ་སྐྱོར་གྲོགས་རམ་ཅིག་འཚོལ་ནི་སྦེ་འོང་ཟེར། ག་དེ་འབད་རུང་ཁྱད་མིན་ནུག། ད་ཉིནམ་བདུན་གྱི་རྒྱབ་ལས་ར་འགྲན་ནི་འབད་བ་ཅིན་འདི་བཏུབ་པས་ཟེར་ཨིན་མས། ད་ང་བཅས་ཡང་དེ་སྦེ་སྡོད་པ་མི་བཏུབ་ཟེར། ད་ཁོ་ཨ་ཙི་ཙི་ཨིན་ནི་འདི་ལཱ་ཁག་ཡོད། ད་ང་བཅས་ར་ཡང་རྒྱབ་སྐྱོར་འཚོལ་དྲག་འོང་ཟེར། དེ་ལས་ཏེ་ཁོང་མུ་སྟེགས་ཀྱི་སྟོན་པ་སྡེ་དྲུག་དེ་ད་ཉིནམ་བདུན་ཙམ་ཅིག་ཕར་འཛོམས་ནི་སྦེ་ ཏེ་ཁོང་ར་ཁག་སོ་སོ་བཀྲམ་ད་རང་རང་སོ་སོ་གི་རྒྱབ་མཐའ་འཚོལ་དགོ་པས་ཏེ། ད་ཨ་ནི་སྦེ་འབད་དེ་ལས་ཏེ་ཨ་ནི་ལས་ཏེ་ད་ཁོང་ར་ཏེ་ཞག་རྩིས་ད་ཞག་དྲུག་ར་ཨིན་ལོ་ད་ཞག་ལྔ་ར་ཨིན་ལོ་ཟེར་ད་ཨ་ནི་སྦེ་ཏེ་ཡར་ལས་མར་ཏེ་གྱངས་ཁ་རྩིས་རྩིས་རྩིས་དེ་ལས་ཁོང་ཨ་ནི་སྦེ་ཕར་ལས་ཕར་ག་ཏེ་ཁོ་ཏེ་ལས་ཕར་བཤལ་ཏེ་རྒྱབ་ཕྱོགས་འཛུལ་འོང་ད་ལུ་ད་ང་བཅས་ར་གྱད་ཡུལ་ང་བཅས་ར་ཀུ་ཤུ་ནག་ཟེར་མི་ནང་མས། ཀུ་ཤུ་ནག་ཟེར་མི་ནང་ལུ་ཀུན་ཏུ་རྒྱུ་རབ་བཟང་གི་དྲུང་ཟེར་ཨ་ནི་མུ་སྟེགས་སྟོན་པ་སྡེ་དྲུག་ལ་ལུ་ཅིག་ཨ་ནཱ་འགྱོ་འགྱོཝ་འོང་ནི་མས། ཀུན་ཏུ་རྒྱུ་རབ་བཟང་གི་བུ་ཟེར་མི་ཅིག་ཡོད་དོ་མས། མུ་སྟེགས་ཀྱི་སྟོན་པ་ནང་ལས་ཁོང་ར་ད་རྫུ་འཕྲུལ་ཡོད་མི་ཅིག་ཨིན་དོ་འོང་ནི་མས། ཨ་ནི་གི་རྩ་བར་སོང་སྟེ་གི་སྦེ་ད་ཁོང་གིས་ཞུ་ཞུཝ་མས། ད་ཁྱེད་ང་བཅས་ཀྱི་ཆ་རོགས་འབད་དགོ་ཟེར། ད་ང་བཅས་དགེ་སྦྱོང་གཽ་ཏ་མ་དང་གཅིག་ཁར་ད་ཨ་ནི་སྦེ་རྫུ་འཕྲུལ་འགྲན་ནི་སྦེ་ཏེ་དུས་ཚོད་བཟོ་བཞག་ཡི་ཟེརཝ་ད་ལུ་ཏེ་དེ་ལས་ཀུན་ཏུ་རྒྱུ་རབ་བཟང་གི་བུ་དེ་གིས་ཁོང་ལུ་སླབ་མས་ཟེར་མས། ཝའི་དེ་ལེགས་ཤོམ་ཅིག་མེན་སྨ་རེ། དགེ་སྦྱོང་གཽ་ཏ་མ་ཟེར་མི་འདི་གནམ་མེད་ས་མེད་རྫུ་འཕྲུལ་ཆེ་བ་མཐུ་ཆེ་བ་ཨིན་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་ང་ཏེ་ད་ལྟ་བུ་ན་བུ་ར་ཏེ་ད་ཁོ་གི་ལོ་རྒྱུས་ཅིག་འདུག་པ་ཏེ། ད་ཨ་ནི་ཁོ་གིས་འབད་བ་ཅིན་དགེ་སྦྱོང་གཽ་ཏ་མ་དང་གཅིག་ཁར་རྫུ་འཕྲུལ་འགྲན་ནི་འདི་ཁྱེད་ཀྱིས་ཏེ་གྲོས་ལེགས་ཤོམ་ཅིག་མ་གསུངས་མས་ཟེར་ཇོ་ཁོ་འདི་ཨིན་མས། ག་དེ་སྦེ་ཟེར་ང་ཨ་རྟག་ར་ཏེ་དལ་འབབ་ཀྱི་མཚོ་ཨ་ནི་མཚོ་ཅིག་ཡོད་དོ་མས་ལགས། ཆུ་དལ་འབབ་ཀྱི་མཚོ་ཟེར་མི་འདི་གི་འགྲམ་ནང་ལུ་བསོད་སྙོམས་ལེན་པར་འགྱོཝ་ད་ལུ་ད་ཁོ་རྫུ་འཕྲུལ་གྱིས་ཨ་ནི་སྦེ་ཐག་རིང་སུ་བྱོན་དོ་མས་པ་ཏེ། ཨ་ནཱ་ལུ་ཏེ་བསོད་སྙོམས་ལེན་པར་ང་ཡར་མཚོ་མ་དྲོས་མཚོ་མ་དྲོས་པ་ཟེར་མི་འདི་ཨ་གནམ་མེད་ས་མེད་ཐག་རིང་ས་མས་ཏེ་ལགས། ད་ཨ་ནཱ་ལུ་འགྱོ་ཡི་ཟེར། མཚོ་མ་དྲོས་པ་ཟེར་མི་འདི་གི་འགྲམ་ནང་ལུ་དེ་ལས་ཨ་ནི་བསོད་སྙོམས་འདི་ཚུ་བླངས་འབག་སྦེ་ང་ཡར་འགྱོ་སྟེ་ཟ་ཡི་ཟེར་མས་པ་ཏེ་ཁོ། ཨ་ནཱ་ཟ་ཡི་ཟེར་ནང་ལུ་གནས་དེ་ནང་ལུ་ཏེ་ད་ཁོ་ཨ་རྟག་ར་ཨ་ནཱ་ལུ་གཞན་ཁ་ལས་བསོད་སྙོམས་ལེན། ཏེ་ཨ་ནི་བཞེས་པ་ད་ཨ་ནཱ་བྱོན་དོ་མས། མཚོ་མ་དྲོས་པ་གི་འགྲམ་ལུ་ཨ་ནི་མུ་སྟེགས་ཀུན་ཏུ་རྒྱུ་རབ་བཟང་ཟེར་མི་འདི་གིས། ད་ཨ་ནི་དེ་ལས་ཏེ་ང་ཨ་ནི་ཡར་བསོད་སྙོམས་འདི་ཡར་མཚོ་མ་དྲོས་པ་གི་འགྲམ་ལུ་ད་ཨ་ནི་ཟ་བར་འགྱོཝ་ད་ལུ་དེ་ནང་གནས་པའི་གི་ཏེ་མཚོ་མ་དྲོས་པ་གི་ལྷ་གིས་ཏེ་ལྟ་བུ་ན་བུ་ང་ལུ་ཆུ་འདི་ཁོ་གིས་དྲངས་མི་ཨིན་ཟེར། ཏེ་དུས་ནམ་ཅིག་གི་ཚེ་འབདཝ་ད་ལུ་ང་ཨ་ནཱ་ལུ་བསོད་སྙོམས་ཨ་ནི་སྦེ་ཟ་བར་འགྱོཝ་ད་ལུ་དགེ་སྦྱོང་གཽ་ཏ་མ་གི་སློབ་མ་ཨིན་མས་མས་ཟེར་མས། སློབ་མའི་གི་སློབ་མ། དགེ་སྦྱོང་གཽ་ཏ་མ་གི་ད་སྟོན་པ་བཅོམ་ལྡན་འདས་ཀྱི་སློབ་མ་གི་སློབ་མ་ཡང་སློབ་མ་པ་ཏེ། དགེ་ཚུལ་ཀུན་བྱེད་ཟེར་མི་ཅིག་ཨ་ནཱ་ལུ་འོང་སྟེ་གི་སྦེ་དེ་ལས་གཟུགས་ཁ་ལུ་ན་བཟའ་ཡང་གནམ་མེད་ས་མེད་ར་དུ་སི་སི། ད་ཨ་ནི་སྦེ་འབད་མི་ཅིག་ཡར་བྱོན་སྦེ་སྦེ་ཏེ་ཁོ་གི་ན་བཟའ་འདི་ཨ་ནི་མཚོ་མ་དྲོས་པའི་གི་ཆུ་ནང་ལུ་འཁྱུཝ་ཨིན་པས་ཟེར་མས་པ། ཨ་ནཱ་འཁྱུཝ་ད་ལུ་ཨ་ནི་མཚོ་ནང་ལུ་གནས་པའི་གི་ལྷ་འདི་ཚུ་གིས་ཁོ་གི་གོ་ལ་འཁྱུ་འཁྱུ་གི་ཆུ་ཨ་ནི་དྲེག་པ་འདི་ན་བཟའ་འཁྱུ་འཁྱུ་གི་ཆུ་འདི་ཡར་ལེན་ཏེ་གི་སྦེ་ལྷ་འདི་ཚུ་གི་མགུ་ཏོ་གུ་ལུ་བྱིན་རླབས་སྦེ་ཨ་ནི་སྦེ་ང་བཅས་འབདན་ཁྲུས་ཆུ་འཐུང་སྦེ་མགུ་ཏོ་གུ་བཏབ་ནི་ཡོད་མེན་ན། ཨ་ནི་སྦེ་འབདཝ་མས་ཟེར་ཨིན་མས། ད་ཨ་ནི་བཟུམ་ད་སྟོན་པ་བཅོམ་ལྡན་འདས་ཁོ་ར་ལུ་ཁོ་ར་གི་སློབ་མ་སློབ་མའི་གི་སློབ་མ་གི་ཆོ་འཕྲུལ་གྱིས་དཔེར་ན་ང་བཟུམ་ཅིག་འབད་ས་ཅིག་རུང་ཨ་ནི་སྦེ་ཕམ་སྟེ་བཏང་ད་ཡི་ཟེར་རོགས་ཀྱིས། ཨ་ནི་བཟུམ་ཅིག་ཁོ་ལུ་ཨ་ནི་སྦེ་འདུག་ཟེར། ད་ཁོ་ར་འདི་ཕར་བཞག་ཟེར། ཏེ་ད་ཡ་ད་ཁོ་གི་སློབ་མ་གི་སློབ་མ་ར་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཏེ་དེ་གི་མཁན་པོ་དང་སློབ་དཔོན་ད་སྟོན་པ་བཅོམ་ལྡན་འདས་ཟེར་མི་འདི་ཁོང་ཆ་ཁྱབ་སྦེ་དགོཔ་ད་ཨིན་མས་ཟེར། དེ་དང་གཅིག་ཁར་རྫུ་འཕྲུལ་འགྲན་ནི་ཟེར་མི་འདི་འདི་ང་ལྟ་བ་ཅིན་དེ་ལེགས་ཤོམ་ཅིག་མེན་ཟེརཝ་ད་ལུ། དེ་ལས་ཁོང་མུ་སྟེགས་སྟོན་པ་སྡེ་དྲུག་འདི་ཟེར་མ་ག་ཁོ་ཡང་དགེ་སྦྱོང་གཽ་ཏ་མ་གི་ཕྱོགས་སུ་ཡར་སོང་ཟེར་སླབ་སྦེ་སྦེ་དེ་ལས་ཏེ་ཡར་ལས་མར་སྦེ་འོངམ་ད་ལུ་ཏེ་ད་གངས་རི་གི་སུ་ད་ཁོང་ཨ་ཙི་རེ་ཨ་ནི་རྫུ་འཕྲུལ་ཆུང་ཀུ་རེ་འདི་ཡོད་དོ་འོང་ནི་པ། གངས་རི་གི་སུ་ནང་ལུ་གནས་པའི་དྲང་སྲོང་མངོན་ཤེས་ལྔ་དང་ལྡན་པ་ཏེ་500་འབད་མི་ཅིག་བཞུགས་ཏེ་ཡོད་མས་མུ་སྟེགས་པའི་དྲང་སྲོང་ལགས། ད་ཨ་ནི་འདི་ཚུ་ལུ་ཞུཝ་ད་ལུ་ཏེ་དེ་ཚུ་གིས་ཨ་བཏུབ་བཏུབ། ཏེ་ང་བཅས་ཀྱིས་ཆ་རོགས་འབད་ནི་རམ་ཏེ་ཟེར། ཏེ་ནམ་འོང་དགོཔ་ཨིན་ན་ཏེ་བརྡ་འདི་ཁྱེད་ར་གིས་སྟོན་སྨ་རེ། བརྡ་དང་མཚན་མ་སྟོན་ཤིག། དེ་ལས་ང་བཅས་ཐོན་འོང་ཟེར། དེ་ལས་ཁོང་ཡང་ཏེ་བློ་འདི་ར་ཏེ་ཨ་ད་ང་བཅས་ཀྱི་རྒྱབ་ར་ཏེ་ད་ཡང་དྲང་སྲོང་མངོན་ཤེས་ལྔ་དང་ལྡན་པའི་500་རེ་ཐོབ་ཤིག་ཏེ་ང་བཅས་ད་རྒྱབ་ཤུགས་མེད། ད་དཀའ་ངལ་མེད་ཟེར་སླབ་སྦེ། ད་ཨ་ནི་གི་ཚེ་ཏེ་རྒྱལ་པོ་གསལ་རྒྱལ་ལུ་ད་ཨ་ནི་གི་ཚེ་དུས་ཚོད་ཨ་ནེམ་ཅིག་ཁར་མས་ལགས། ཏེ་རྒྱལ་པོ་གསལ་རྒྱལ་དང་གཅིག་ཁར་ཨའི་མ་གཅིག་པའི་གི་ཨ་པ་གཅིག་འབད་མི་གི་སྤུན་ཆ་ཏེ་ད་ཀ་ལ་ཟེར་མི་ཅིག་ཡོད་པས་ཟེར་མས། ད་ང་བཅས་འབད་བ་ཅིན་ནག་པོ་མས་པ་སྨོ། ད་ཨ་ནི་ཡོད་མི་འདི་རྒྱལ་པོའི་ཕོ་བྲང་གི་རྩ་བ་ལས་ཕར་སྦེ་ཏེ་ད་བྱོནམ་ད་ལུ་ཏེ་རྒྱལ་པོའི་ཕོ་བྲང་གི་ཁང་བཟང་གི་འགྲམ་ལས་ཕར་ཏེ་དགའ་བའི་རྩེད་མོ་དང་བཅས་ཏེ་ཁོ་ར་ཨ་ནི་སྦེ་རྩེདམོ་རྩེ་ཨ་ནི་སྦེ་འགྱོཝ་ད་ལུ་ལས་ཀྱི་རླུང་གིས་སྦེ་དེ་ལས་རྒྱལ་པོའི་གི་བཙུན་མོ་གི་གཡོགམོ་གིས་ཡར་ལས་མར་མེ་ཏོག་གི་ཨ་ནི་རྒྱལ་པོའི་བཙུན་མོ་གིས་བཞེས་པའི་གི་མེ་ཏོག་གི་ཕྲེང་བ་ཅིག་ཡར་ལས་མར་བཀོཝ་ད་ལུ་དེ་ལས་ཨ་ནི་ཀ་ལ་ཟེར་མི་འདི་གིས་ཁོ་གི་ནུ་གཅུང་འདི་གི་ཕྱག་ལྟག་གུ་ཕོག་ཆི་ཨིན་ཟེར་མས་པ་ཏེ་ལགས། ཨིན་མས། ད་ཨ་ནི་ཕྱག་ལྟག་གུ་རེགཔ་ད་ལུ་དེ་ལས་བློན་པོ་ཕྲ་མ་མཁན་ཨ་ནི་ཁོ་ལུ་མ་དགའ་མི་འདི་ཚུ་གིས་རྒྱལ་པོ་ལུ་ཤོ་ལོ་རྐྱབ། ནཱ་གི་བཙུནམོ་དང་ཏེ་ད་ཨིན་ནཱ་གི་ནུ་གཅུང་ཀ་ལ་འདི་ཨ་ནི་སྦེ་ཨིན་མས་ཟེར། དེ་ལས་རྒྱལ་པོ་ཡང་མི་སེར་ད་ཏེ་ཕྲག་དོག་གིས་སྦེ་ད་ཨ་ནི་སྤུན་ཆ་འདི་དེ་ལས་ཏེ་རྐངམ་དང་ལགཔ་ཆ་མཉམ་བཏོག་མར་མི་འཛོམས་ས་གི་ལམ་ཁར་མར་ལམ་གྱི་བཞི་མདོ་ལུ་བསྐྱལ་ད་ཟེར། ད་ཨ་ནི་སྦེ་སྦེ་རྒྱལ་པོ་བཀའ་གནང་། དེ་ལས་ཏེ་ཕྱག་ཞུ་མི་གི་ཏེ་ཨ་ནི་བློན་པོ་ཨ་ནི་བཀྲ་མ་ཤིསཔ་ཚུ་གིས་དེ་ལས་རྐངམ་ལགཔ་ག་ར་བཏོག་སྦེ་སྦེ་དེ་ལས་ཏེ་ཨ་ནི་སྦེ་མ་ཤིཝ་ཅིག་སྦེ་མར་ དེ་ལས་མར་ལམ་ཁ་ལུ་ཨ་ནི་སྦེ་བསྐྱལ་བཞགཔ་ད་ད་ཨ་ནི་གི་ཀ་ལ་གི་ཨའི་དང་ཏེ་གཉེན་ཚན་འདི་ཚུ་གིས་མཐའ་བསྐོར་གནམ་མེད་ས་མེད་སྡུག་བསྔལ་མྱོང་ཚར་ཡི། ད་ག་དེ་སྦེ་འབད་ན་ཟེར་ཤི་ནི་ཤི་མ་བཏུབ་ཟེར། ད་ཨ་ནི་སྐབས་སུ་ལུ་མུ་སྟེགས་ཀྱི་སྟོན་པ་སྡེ་དྲུག་བྱོན་ཏེ་ཟེར་མས་པ་ཏེ། མུ་སྟེགས་ཀྱི་སྟོན་པ་སྡེ་དྲུག་བྱོན་ཏེ་ག་མུ་སྟེགས་ཀྱི་སྟོན་པ་སྡེ་དྲུག་གི་སྐུ་མདུན་བཅར་ཡ་ད་རིས་སྦེ་གནམ་མེད་ས་མེད་ལེགས་ཤོམ་བཏང་ནུག། སྟོན་པ་དྲུག་པོ་ནཱ་བྱོན་ཏེ་གི་སྦེ་ད་ཨ་ནི་སྦེ་ད་ང་བཅས་སེམས་དགའ་ཡི། ད་ནཱ་ངེའི་བུ་འདི་ད་ཨ་ནི་སྦེ་ཏེ་རྒྱལ་པོའི་གི་ཆད་པ་ཕོག་སྟེ་ཨ་ནི་སྦེ་ཨིན། ད་དེ་ཚུ་ལུ་ཁྱེད་ཀྱིས་ཐུགས་རྗེ་གཟིགས་དགོ། ད་ཁོ་ལུ་སྐྱབས་གནང་ཟེར། ཏེ་ཀུན་མཁྱེན་ཁྱེད་ཀྱིས་ཐུགས་རྗེ་གཟིགས་དགོ་ཟེརཝ་ད་ལུ་ཏེ་ད་ཉེས་ཆད་མེད་པར་ཨ་ནི་སྦེ་ཏེ་རྒྱལ་པོའི་ཆད་པ་ཕོག་སྟེ་ཨ་ནི་སྦེ་ཨིན་ཟེརཝ་ད་ལུ་གནམ་མེད་ས་མེད་ངུ། མུ་སྟེགས་ཀྱི་སྟོན་པ་སྡེ་དྲུག་འདི་ལུ་ཏེ་ཨ་ནི་ཨའི་འདི་དང་གཉེན་འདི་ཚུ་གིས་སྐྱབས་ཚུགས་ད་ལུ་ཁོང་གིས་ག་ནི་ཡང་འབད་མ་ཚུགས་པས། མུ་སྟེགས་ཀྱི་སྟོན་པ་སྡེ་དྲུག་འདི་གཞོན་ནུ་སྐྱབས་ཚུགས་པའི་ནུས་པ་ཁོང་ལུ་མིན་ནུག་པ་ཏེ། ག་ནི་ཡང་མ་འབད་གཙང་དང་ཁུ་སིམ་སིམ་སྦེ་གཞན་ཁར་འགྱོ་སྡོདཔ་ད་ཨ་ནི་གི་ཚེ་ན་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་མངོན་ཤེས་ཀྱིས་མཁྱེན་ཏེ་གི་སྦེ་ཨ་ནི་སྐྱབས་པའི་ཆེད་དུ་ལུ་སྟོན་པ་ཁོ་ར་ཡང་མ་བྱོན་མས། ཏེ་ཀུན་དགའ་བོ་ཉེ་གནས་ཀུན་དགའ་བོ་མར་བཏང་། ད་ཁྱོད་མར་སོང་། ད་མར་ཨ་ནི་རྒྱལ་པོ་གསལ་རྒྱལ་གྱི་ཏེ་ད་ནུ་གཅུང་ཀ་ལ་འདི་ཏེ་ཨ་ནི་སྦེ་ཏེ་གནམ་མེད་ས་མེད་སྡུག་བསྔལ་མྱོང་དོ། ད་ཁྱོད་ཁོ་སྐྱབས་པར་སོང་ཟེར་མར་སོང་། དཀོན་མཆོག་གསུམ་དང་འཕགས་པ་དགྱེས་པའི་ཚུལ་ཁྲིམས་ཀྱི་མཆོག་གི་བདེན་པ་བདའ་ཞིནམ་ལས་ད་ཨ་ནི་གི་བདེན་པ་འདི་གིས་ཏེ་ད་དཀོན་མཆོག་ད་ང་བཅས་ར་དཀོན་མཆོག་གསུམ་གྱི་བདེན་པ་ཟེར་བ་ཅིན་སངས་རྒྱས་ཀྱི་བཀའ་བདེན་པ། ཆོས་ཀྱི་བཀའ་བདེན་པ། དགེ་འདུན་གྱི་བཀའ་བདེན་པ། འཕགས་པ་དགྱེས་པའི་ཚུལ་ཁྲིམས་ཀྱི་མཆོག་ཟེརཝ་ད་ལུ་ད་ཀུན་དགའ་བོ་ཁོ་ར་སྟོན་པ་བཅོམ་ལྡན་འདས་ཀྱི་ཉེ་གནས་སྦེ་སྡོད་པའི་ཉི་མ་ལས་འགོ་བཙུགས་ཏེ་འཕགས་པ་དགྱེས་པའི་ཚུལ་ཁྲིམས་ལུ་གནས། ངེ་གི་ཚུལ་ཁྲིམས་འདི་ལུ་ཏེ་ད་ཉེས་ལྟུང་གི་དྲི་མ་མེད་པའི་བདེན་པ་འདི་གིས་སྦེ་ཏེ་ད་གཞོན་ནུ་འདི་གི་ཏེ་ཡན་ལག་དང་ཉིང་ལག། ཏེ་ཡན་ལག་ཟེར་བ་ཅིན་རྐངམ་དང་ལགཔ། ཉིང་ལག་ཟེར་བ་ཅིན་མཛུབ་མོ་འདི་ཚུ་མས། ཧེ་མ་ག་ཨིན་པའི་འགྱུར་བཅུག་ཟེར་རུང་བདེན་ཚིག་བརྗོད་ཤིག་ཟེར། ཏེ་དེ་བ་ཀུན་དགའ་བོ་ལུ་རྫུ་འཕྲུལ་དང་ལྡནམ་ག་ནི་ཡང་མིན་ནུག་པ། ཏེ་ཁོ་དགྲ་བཅོམ་ར་མ་ཐོབ། ཏེ་ཨ་ནི་གི་སྟོན་པ་གིས་བཀའ་གནང་མར་བཏང་སྦེ་ཏེ་ཀུན་དགའ་བོ་གིས་ཏེ་མར་ཨ་ནི་ཏེ་རྒྱལ་པོའི་ཆད་པ་ཕོག་མི་ཏེ་རྒྱལ་པོའི་ནུ་གཅུང་འདི་རྒྱལ་པོ་གསལ་རྒྱལ་གྱི་ནུ་གཅུང་འདི་འབད་སར་སོང་ཨ་ནཱ་ལུ་བདེན་ཚིག་བརྗོད་བརྗོདཔ་མས་ཏེ། ཡ་ད་སངས་རྒྱས་ཀྱི་བཀའ་བདེན་པ་དང་ཆོས་ཀྱི་བཀའ་བདེན་པ་དང་དགེ་འདུན་གྱི་བཀའ་བདེན་པ་དང་བདག་གི་སྟོན་པ་བཅོམ་ལྡན་འདས་ཀྱི་ཏེ་ད་སོ་སོ་ཐར་པའི་སྒོ་རུ་ཞུགས་ཏེ་གི་སྦེ་འཕགས་པ་དགྱེས་པའི་ཚུལ་ཁྲིམས་ལུ་གནས་པའི་བདེན་པ་དེ་གིས་ཏེ་ད་གཞོན་ནུ་དེ་གི་ཏེ་ད་རྐང་ལག་དང་ཡན་ལག་ཉིང་ལག་བཅས་པ་དེ་དག་ཐམས་ཅད་ཉེས་ཤོས་མེད་པར་སྔར་བཞིན་དུ་གསོས་པར་གྱུར་ཅིག་ཟེར་བདེན་ཚིག་བརྗོད་པ་ཙམ་ཅིག་གིས་ཏེ་ཨ་རྟག་ཧང་ལུ་སྦེ་ཡར་སོང་མི་ཨིན་ཟེར་མས། ཨིན་མས། ད་ཨ་ནི་སྦེ་དེ་ལས་ཏེ་དེའི་ཚེ་ར་ཏེ་ཀུན་དགའ་བོ་གིས་ར་བཞིན་མུ་སྟེགས་སྟོན་པ་སྡེ་དྲུག་དེ་ཚུ་ཚར་བཅད་ནུག་ཏེ། ཨིན་མས། མུ་སྟེགས་སྟོན་པ་སྡེ་དྲུག་དེ་ག་ནི་ཡང་འབད་མ་ཚུགས་མི་དེ་ཏེ་ཀུན་དགའ་བོ་གིས་མར་བྱོན། ཁོ་གིས་བདེན་ཚིག་བརྗོད་པ་ཙམ་ཅིག་གིས་ཏེ་གཞོན་ནུ་འདི་ཚུ་ཨ་ནི་གཞོན་ནུ་འདི་ཚུ་ཟེར་དོ་མས། ཏེ་གཞོན་ནུ་ཀ་ལ་དེ་ཧེ་མ་ག་ཨིན་པའི་བརྗོད་དགོ་ལས་ཏེ་ད་ཨ་ནི་ཚུ་མི་འདི་ཚུ་གིས་དེ་ཚུ་ར་སླབ་མས་ཟེར་མས། ཨ་ད་སངས་རྒྱས་དང་ཁོང་རྫུ་འཕྲུལ་འགྲན་མ་དགོ་པས། ད་རེས་ཀུན་དགའ་བོ་གིས་ར་ཁོང་ཆ་ཁྱབ་ཚར་ར་བཅད་ད་ཡི། ཏེ་མུ་སྟེགས་སྟོན་པ་སྡེ་དྲུག་དེ་ད་ཅི་བྱོན་ཡི་སྨོ་ཤིག། ཁོང་གིས་ག་ནི་ཡང་འབད་མ་ཚུགས་ཟེར། ད་རུང་ནཱ་ད་ལྟོ་ཀུན་དགའ་བོ་བྱོན་ཏེ་བདེན་ཚིག་བརྗོད་པའི་སྒོ་ལས་ད་ཁོང་ཨ་རྟག་ག་ཨིན་པས་ཨ་ནི་སྦེ་ཨིན་མས་ཟེར་སྦེ། ད་ཨ་ནི་ལས་གཞོན་ནུ་ནག་པོ་དེ་ཏེ་སངས་རྒྱས་ལུ་དད་པ་སྐྱེས། སངས་རྒྱས་ཀྱི་ཐུགས་རྗེ་གིས་སྦེ་ཆ་ཁྱབ་སྦེ་ཏེ་སྐྱབས་སུ་འགྲོ། ཏེ་ཆོས་བསྟན། དེ་ལས་ཏེ་རུང་ཚེ་འདི་ལུ་ཕྱིར་མི་འོང་གི་འབྲས་བུ་ཐོབ། དེ་ལས་ཏེ་ལོག་རྒྱལ་པོ་གསལ་རྒྱལ་ཁོ་ར་ཡང་ཏེ་འགྱོད་པ་སྐྱེས། བར་ན་ཁོ་མི་གིས་བརྡབ་ཆ་ཁྱབ་ཨིན་མས་ཟེར། ད་ཁྱོད་ང་ཧེ་མ་ང་འཛོལ་སོ་ནུག། ནཱ་རྒྱལ་པོའི་ཕོ་བྲང་ནང་ཤོག་ཟེར་སླབ་རུང་ཁོ་གིས་ཉན་མ་བཏུབ་པར་ལྟ་བུ་ན་བུ་ཀུན་དགའ་ར་བ་ནང་ལུ་ཏེ་ད་སྡོད། དེ་ནང་ལུ་ཀུན་དགའ་ར་བ་ནང་ལུ་ཏེ་ད་ཁོ་ར་གི་བཞུགས་ས་ར་ཕར་ཨ་ནཱ་བ་སྦེ་ཏེ་ད་ལོ་མཚན་ཏེ་དུམ་བུའི་ཀུན་དགའ་ར་བ་ཟེར་ཨ་ནི་སྦེ་ཆགས་ཏེ་སྦེ་ཏེ་ཁོ་ལྟ་བུ་ན་བུ་ཀུན་དགའ་ར་བ་ནང་ལུ་ག་ཏེ་མི་བྱོན་པར་བཞུགས་དོ་མས་པ་ཏེ། ཨ་ནི་སྦེ་ཆགས་ཏེ་གི་སྦེ་ཏེ་རྫུ་འཕྲུལ་ཡང་གྲུབ། ད་ཕྱིར་འོང་འདི་ཚུ་ཐོབ་པའི་ཕྱིར་མི་འོང་གི་འབྲས་བུ་ཐོབ་པའི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་འབད་ད་ཨ་ནི་ལས་སྦེ་ཏེ་རྒྱལ་པོ་གསལ་རྒྱལ་བློན་པོ་རྣམས་ཀྱིས་ད་ཞག་བདུན་གྱི་བར་ལུ་དེ་ལས་མཉན་ཡོད་ན་ཡོད་པའི་རྒྱལ་བྱེད་ཚལ་གྱི་ཆོ་འཕྲུལ་ཆེན་པོ་ཏེ་ད་མཉན་ཡོད་གནས་སུ་ཆོ་འཕྲུལ་ཆེན་པོ་སྟོན་ཟེར་མཉན་ཡོད་རྒྱལ་བྱེད་ཀྱི་ཚལ་ཟེར་མི་ནང་མས་ལགས། ད་ཨ་ནཱ་ལུ་ཏེ་ཆོ་འཕྲུལ་འགྲན་པའི་གི་འདུ་ཁང་འདི་ཚུ་མ་བཏུབ་བཏུབ་སྦེ་བརྩིགས། ཕྱག་དར་འདི་ཚུ་རྐྱབ། ཏེ་བཅའ་སྒྲིག་རྐྱབ་མི་ཏེ་ཨ་ནི་མས། རྒྱལ་པོ་གསལ་རྒྱལ་པོ་ཙན་དན་གྱི་ཆག་ཆག་བཏབ། དེ་ལས་ཏེ་ཨ་ནཱ་ལུ་ཏེ་ད་གོས་8000 རི་བ་གི་ཏེ་ཕྱི་ལས་མར་ཏེ་ཡུལ་ལུ་འདི་ཚུ་བཀོ། བ་དན་རྒྱལ་མཚན་འདི་ཚུ་དེ་ལས་དར་གྱི་ཆུན་པོ་འདི་ཚུ་དཔྱངས། མེ་ཏོག་དང་སྤོས་ལ་སོགས་པའི་གི་མཆོད་རྫས་ལེ་ཤ་བཀོད། ཏེ་ལྷ་ཡི་གི་དགའ་བའི་ཚལ་བཟུམ་སྦེ་ར་བཟོ་སྟེ་གི་སྦེ་ད་ཨ་ནི་ཚུ་བཅོམ་ལྡན་འདས་ཏེ་ད་ཨ་ནཱ་ལུ་གདན་སེང་གེའི་ཁྲི་བཤམས་པ་ལུ་ཏེ་བཞུགས། དེ་ལས་མུ་སྟེགས་ཀྱི་ཏེ་ད་དགེ་བསྙེན་འདི་ཚུ་ཡང་ཏེ་རང་རང་སོ་སོ་གི་སྟོན་པ་དྲུག་འཁོར་དང་བཅས་པ་འདི་ཚུ་ཆ་མཉམ་ར་དེ་ནང་ལུ་གདན་འདྲེན་ཞུ། ཏེ་ག་སྟོན་པའི་གི་སྦྱིན་བདག་འདི་རྒྱལ་པོ་གསལ་རྒྱལ་གྱིས་མཛད། ཏེ་རུང་མུ་སྟེགས་ཀྱི་འདི་ཁོང་ར་སྦྱིན་བདག་སོ་སོ་ཡོད་དོ་མས། སྦྱིན་བདག་སོ་སོ་ཡོདཔ་ད་རུང་སྟོན་པ་དྲུག་ཁོང་རའི་གི་སྡེ་དང་བཅས་པ་བཞུགས་ས་འདི་ཚུ་ཡང་ཁོང་ར་སོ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 ་གིས་ད་ཨ་ནི་སྦེ་བཅའ་སྒྲིག་རྐྱབ། རང་གི་འབྱོར་པ་དང་བསྟུན་ཏེ་གི་སྦེ་ཏེ་ཆོ་འཕྲུལ་གྱི་ཁང་པ་དྲུག་ཏེ་སྟོན་པ་བཞུགས་ས་སྐྱེ་བ་དང་བདུན་སྦེ་ཏེ་ཨ་ནི་སྦེ་བཤམས་ཏེ་གི་སྦེ་ད་ཨ་ནི་སྦེ་ཏེ་བཅའ་སྒྲིག་རྐྱབ། ད་ཨ་ནཱ་ལས་ཏེ་ཆོ་འཕྲུལ་འགྲན་ནི་ཏེ་འགོ་བཙུགསཔ་ཨིན་མས་པ་སྨོ་ཤིག་ལགས། ད་ཨ་ནི་ད་རེས་ཨ་ནཱ་བཞག་དགོ་དོ་མས། ད་རེས་ཆོ་འཕྲུལ་འགོ་བཙུགས་ད་པ་ཅིན་ཏེ་ནངས་པ་ཆོ་འཕྲུལ་འདི་ནངས་པ་རྫོགས་འོང་། ད་ཨ་ནི་འབདཝ་ད་ད་རེས་ཀྱི་ཆོ་འཕྲུལ་འགྲན་དགོ་པའི་གི་རྒྱུ་མཚན་ལགས། ཏེ་ཕྲང་ཕྲང་ར་དོན་དག་ག་ནི་ཡང་མེད་པར་ཆོ་འཕྲུལ་མི་འགྲན་མས་ཏེ། ཆོ་འཕྲུལ་ག་ཅི་ལས་བརྟེན་ཏེ་འགྲན་དགོཔ་ཨིན་ན་ཟེར། ད་ཨ་ནི་ཆོ་འཕྲུལ་འགྲན་དགོ་པའི་རྒྱུ་མཚན་འདི་ད་རིས་ཞུ་བཞག། ཏེ་ནངས་པ་ལས་འབད་ཞིནམ་ལས་ད་ཆོ་འཕྲུལ་ཚེས་1ལུ་ཏེ་སྨོ་ཚེས་2ལུ་ཏེ་ང་བཅས་ར་ཏེ་ཆོ་འཕྲུལ་གྱི་བསྟོད་པ་ནང་ལུ་ཡོད་ལགས། ཏེ་ད་ང་བཅས་ར་མཉན་ཡོད་གནས་སུ་སྟོན་པ་མུ་སྟེགས་ཀྱི། སྟོན་པ་མཆོག་གིས་ཆོ་འཕྲུལ་འགྲན་པའི་ཚེ། སྐྱེ་བོ་དུ་མ་ཚོགས་པའི་མངོན་སུམ་དུ། རྨད་བྱུང་ཆོ་འཕྲུལ་སྟོན་ལ་ཕྱག་འཚལ་ལོ་ཟེར་ཨ་ནི་སྦེ་ཡོདཔ། ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ཆོ་འཕྲུལ་འདི་ཏེ་ནངས་པ་ལས་ཚར་ཅིག་འགྲན་གེ་ཟེར་ཞུ་དོ་ལགས། ལགས་སོ།